པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། འབྲུག་རྒྱལ་ཁབ་འདི་ནགས་ཀླུང་མེད་པའི་གི་རྒྱལ་ཁབ་ཅིག་ཨིནམ་ད་དེ་ཡང་འབྲུག་གི་རྩ་ཁྲིམས་ཆེན་མོ་ནང་ལུ་ས་ཆ་མང་ཤོས་ཅིག་ནགས་ཚལ་གྱིས་ཁྱབ་སྟེ་བཞག་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ལུ་འགོ་དང་པ་ཞིབ་འཇུག་ཅིག་འབད་བའི་གི་ཤུལ་ལུ་ནགས་ཚལ་འདི་ཚུ་གི་འོག་ལུ་ཟངས་དང་ལྕགས་ཀྱི་རིགས་དེ་ལས་ཊང་སི་ཊེན་ཟེར་མི་ས་གཏེར་གྱི་རིགས་མ་འདྲཝ་ཚུ་ཡོད་པའི་གི་བརྡ་མཚོན་སྟོན་ནུག། འབྲུག་གི་རྩ་ཁྲིམས་ཆེན་པོ་ནང་ལུ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60་བཞག་དགོཔ་སྦེ་བཀོད་དེ་ཡོད་ས་ལས་ད་རེས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་72་ཡོདཔ་ཨིན་མས། དེ་གིས་སྦེ་ལོ་ལྟར་བཞིན་དུ་རྒྱལ་ཁབ་ནང་ལས་ནགས་ཀླུང་ཊཱན་ས་ཡ་ཕྱེད་དང་གཉིས་དེ་ཅིག་ཐོན་དོ་ཡོད་རུང་ནགས་ཀླུང་ཊཱན་ས་ཡ་དྲུག་ལྷགཔ་ཅིག་ནགས་ཚལ་ནང་ཐིམ་དོ་ཡོད་མི་འདི་ནགས་ཚལ་ཉམས་སྲུང་འབད་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ནགས་ཚལ་ཉམས་སྲུང་འབད་མི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ལས་གཅིག་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ནང་འཁོད་ལུ་གནམ་གྲུ་ནང་ལས་ས་གཏེར་གྱི་ལྟ་ཞིབ་འབད་བའི་སྐབས་ནགས་ཚལ་གྱི་འོག་ལུ་ཟངས་དང་ཊང་སི་ཊེན་དེ་ལས་ལྕགས་ཀྱི་རིགས་གཞན་ཚུ་ཡོད་པའི་བརྡ་མཚོན་སྟོན་ནུག། དེ་གིས་སྦེ་ས་རི་དང་ས་གཏེར་ལས་ཁུངས་ཀྱིས་ས་གཏེར་གྱི་རིགས་ཚུ་ཡོད་ག་མེད་ག་བལྟ་དོ་ཡོདཔ་ཨིན་མས། ཨིན་རུང་ས་གཏེར་གྱི་ལཱ་འབད་མི་དེ་གིས་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་ལུ་ཐོ་ཕོག་ནི་བཟུམ་ཅིག་ཡོད་རུང་ལས་ཁུངས་ཀྱིས་ས་གཏེར་གྱི་ཆོག་ཐམ་ཐོབ་ནིའི་དོན་ལུ་མཐའ་འཁོར་དང་ནགས་ཚལ་དེ་ལས་ལམ་སྲོལ་གྱི་ཉོག་མེད་ཚུ་དགོ་ཟེར་ཨིན་མས། ཏེ་ས་རི་དང་ས་གཏེར་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཕུན་ཚོགས་རྣམ་རྒྱལ་གྱིས་སླབ་མི་ནང་རྒྱལ་ཡོངས་ཀྱི་གླིང་ག་དང་སྲུང་སྐྱོབ་འབད་དེ་ཡོད་པའི་ཉམས་སྲུང་གི་ས་གོ་ཚུ་ནང་ལས་ས་གཏེར་བཏོན་ནི་ཚུ་བཀག་དམ་འབད་དེ་ཡོད་ཟེར་བཤད་ཅི། འདི་དང་གཅིག་ཁར་འབྲུག་ལུ་རྡོ་དཀར་དང་ཇིབ་སམ་དེ་ལས་རྡོ་བཏོན་སའི་བཟོ་གྲྭ་འཕྲུལ་ཁང་ཚུ་ཡོདཔ་ཨིན་རུང་ཟངས་དང་ཊང་སི་ཊེན་དེ་ལས་ལྕགས་བཟུམ་གྱི་གཏེར་ཚུ་བཏོན་ནི་གི་དོན་ལུ་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ལས་ཁུངས་ཀྱིས་མ་འོངས་པའི་ནང་ས་གཏེར་འདི་ཚུ་དང་འབྲེལ་བའི་གོང་འཕེལ་གྱི་ལཱ་ག་ཅི་བཟུམ་ཅིག་ར་འབད་རུང་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ནི་གི་དོན་ལུ་འཛམ་གླིང་ནང་གི་ཐབས་ལམ་དྲག་ཤོས་དང་འཕྲུལ་རིག་གི་ཁྱད་ཆོས་ཚུ་དང་གཅིག་ཁར་མཉམ་འབྲེལ་འབད་ནི་འདི་ཨིན་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་ས་གཏེར་འདི་ཚུ་དང་འབྲེལ་བའི་ལཱ་ཚུ་འབད་དགོ་པ་ཅིན་གནོད་པ་ཉུང་སུ་དང་ཆག་ཉེས་མར་ཕབ་འབད་ཚུགས་པའི་འཕྲུལ་རིག་ཚུ་ལུ་གཙོ་རིམ་བཟུང་འོང་ཟེར་ཨིན་མས། དེ་གིས་སྦེ་ནགས་ཚལ་ཚུ་ཉམས་སྲུང་འབད་ནི་དང་ས་ཆ་ཉམས་ནི་གི་ཉེན་ཁ་ཡོད་མི་ཚུ་མར་ཕབ་འབད་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ས་གཏེར་ཚུ་རྡོ་བརྐོ་སྟེ་བཏོན་དོ་ཡོདཔ་ལས་ས་གཞི་དང་ཆུ་དེ་ལས་རི་དྭགས་སེམས་ཅན་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་བློན་ཆེན་གྱིས་ས་གཏེར་ཡུན་བརྟན་གྱི་དོན་ལུ་ཞུ་སྐྱེལ་ཚུ་ཧེ་མ་ལས་ར་བཟོ་སྟེ་ཡོད་ཟེར་གསུངས་ཡི། གཡུལ་སེལ་གྱི་གྲུབ་འབྲས་ཡང་ཏེ་ལེགས་ཤོམ་ཐོན་ལུགས་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ས་གཏེར་བཏོན་ནི་གི་དོན་ལུ་ང་བཅས་ལཱ་འབད་དགོ་པ་ཅིན་དང་པ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དེ་ལུ་གནོད་མ་གནོདཔ་ཅིག་སྦེ་གནོད་ནི་འདི་ཕར་བཞག་ དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ང་བཅས་ཀྱིས་ཀོན་ཊི་བིའུཊ་འབད་ཚུགསཔ་ཅིག་སྦེ་ཧེང་སྐལ་ར་སྒྲིང་སྒྲིང་བཟོ་ཚུགསཔ་ཅིག་སྦེ་ར་ཏེ་ལཱ་ག་ཅི་ར་འབད་རུང་ཨ་ནེ་སྦེ་ར་འབད་དགོ་ཟེར་ཞུ་ནི། ད་ཨ་ནི་གཞི་རྩ་འདི་གསརཔ་མེན། ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གཞུང་གི་ཁ་ཐུག་ལས་གནས་ཚད་གསལ་ཏོག་ཏོ་སྦེ་ཡོད་ཟེར་ཨིནམ་ད་དེ་ཡང་ས་གཏེར་འདི་ཚུ་རྒྱལ་ཁབ་ལུ་དགོཔ་ཐོན་པ་ཅིན་ཐབས་ལམ་ལེགས་ཤོམ་ཚུ་ལག་ལེན་འཐབ་སྟེ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། ཐིམ་ཕུག་ཁྲོམ་སྡེ་གི་འོག་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁ་གི་ཇོ་བདག་ཚུ་ལུ་གཞུང་ས་ནང་ལུ་ལྕགས་རོ་དང་གཞན་མི་ར་རོ་བཞག་མི་ཚུ་འཐུ་འབག་དགོ་པའི་བཀོད་རྒྱ་བཏང་མི་དང་བསྟུན་ཏེ་ཇོ་བདག་མང་ཤོས་ཅིག་གིས་ར་བཀོད་རྒྱ་དེ་ལུ་གནས་ཡོདཔ་ཨིན་མས། ས་གོ་དེ་སྦེ་བསལ་དགོ་མི་དེ་ཡང་འཁོར་ལམ་ལེགས་བཅོས་དང་འབྲེལ་བའི་གི་གཞི་རྟེན་མཐུན་རྐྱེན་གོང་འཕེལ་ལཱ་གི་ཆ་ཤས་ལས་རིམ་ཅིག་ཨིན་མས། ཏེ་ལས་རིམ་དེ་ལུ་སྣུམ་འཁོར་བཅོ་ཁ་གི་ཇོ་བདག་ཚུ་གིས་རྒྱབ་སྐྱོར་ཡོད་དེ་འབད་རུང་ལཱ་དེ་གིས་ཁོང་གི་ཚོང་ལཱ་ལུ་ཐོ་མི་ཕོག་ག་མནོ་བའི་ཚ་གྱང་ཡོད་ཟེར་བཤད་ཅི། ཐིམ་ཕུག་ཁྲོམ་སྡེ་གི་བཀོད་རྒྱ་ཅིག་དང་འཁྲིལ་ཏེ་ཐིམ་ཕུག་ཨོ་ལོ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་ཁོངས་ཚུ་ནང་ལས་ལྕགས་དང་གཞན་མི་ར་རོ་མང་ཤོས་ཅིག་ར་འཐུ་སྟེ་འདུག། དེ་ཡང་ཐིམ་ཕུག་ཁྲོམ་སྡེ་གིས་སྣུམ་འཁོར་བཅོ་ཁང་དང་སའི་ཇོ་བདག་ཚུ་ལུ་སྤྱི་ཟླ་འདི་གི་སྤྱི་ཚེས་7གྱི་ནང་འཁོད་ལུ་སྣང་བ་མེད་པར་རྐྱབ་མི་མཐུན་རྐྱེན་དང་ལྕགས་དང་གཞན་མི་ར་རོ་ཚུ་བསལ་ཚར་དགོ་པའི་བཀོད་རྒྱ་བཏང་ཡོདཔ་ཨིན་མས། ཏེ་དེ་སྦེ་འབད་དགོ་མི་དེ་ཡང་ཟླཝ་10དེ་ཅིག་གི་རྩིས་འགོ་ནི་ཨིན་མི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལས་འགུལ་ཅིག་འགོ་འདྲེན་འཐབ་ནི་སྦེ་ཡོདཔ་ལས་བརྟེན་ཨིན་མས། དེ་གིས་སྦེ་འཁོར་ལམ་ལེགས་ཤོམ་མེད་མི་དང་ཧ་ཀ་ཧོ་ཀ་ཚུ་ལས་བརྟེན་པའི་གདོང་ལེན་ཚུ་མར་ཕབ་འབད་ཚུགས་ནི་ཨིན་མས། ང་བཅས་རའི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལམ་ག་ར་ང་བཅས་ནཱ་ཝརཀ་ཤོབ་ཀྱི་ལམ་འདི་ཚུ་འདི་པུ་ར་མེདཔ་ཐལ་ཅི་སྨོ་ལགས། ལ་ལུ་མང་ཤོས་ར་ཧོ་ཀ་ཡོད། ནཱ་ཀས་ཊ་མར་འདི་ཚུ་ཐབས་མེད་པར་ནཱ་བྱོནམ་མས་ལགས། ང་བཅས་ར་ད་ག་རི་བཟོ་ས་འདི་ཨོ་ལ་ཁ་རྐྱངམ་ཅིག་མེན་པར་ད་ལྟོ་སྨོ་ལགས། ཨ་ནི་འབད་ནི་ཐབས་མེད་པར་འོངམ་མས། ད་གཞན་ཁར་ཡོད་པ་ཅིན་ནི་ང་བལྟ་བ་ཅིན་ནཱ་རང་ལས་ར་འགོ་བཙུགས་ཏེ་ནཱ་འོང་དགོ་མནོ་ཅིག་འདི་མིན་ནུག་ལགས། ལམ་འདི་ཚུ་བལྟ་འབདཝ་ད་ལགས། མ་གཞི་ཇོ་བདག་ཚུ་གིས་གཞི་རྟེན་གོང་འཕེལ་ལས་འགུལ་འདི་ལུ་ངོས་ལེན་དང་རྒྱབ་སྐྱོར་ཚུ་ཡོདཔ་སྦེ་ཨིན་རུང་བཟོ་སྐྲུན་གྱི་ལཱ་ཚུ་ལས་བརྟེན་ཚོང་ལཱ་ལུ་ཐོ་མི་ཕོག་ག་ཟེར་བའི་ཚ་གྱང་ཡང་ལང་སྟེ་འདུག། ད་ཟླཝ་10ཁ་བ་རི་བ་སྦེ་ཝརཀ་ཤོབ་བན་ཅིག་རྐྱབ་སྡོད་དགོ་པ་ཅིན་ནི་ང་བཅས་ཁང་གླ་ཡང་སྤྲོད་མི་ཚུགས་པས་སྨོ་ལགས། མི་མང་ཧེང་ཚུ་གིས་ད་རམ་གྱི་མ་དངུལ་སྤྲོད་དགོ་པས། ཁང་གླ་འདི་གི་ཐོག་ཁ་ལུ། ཨ་ནི་ཚུ་ང་བཅས་ལས་མི་ཐོན་མ་ལཱ་ཁག་བཏང་འོང་། ལཱ་འདི་ཟླཝ་ཟླཝ་སྦེ་བན་རྐྱབ་བཞག་དགོ་པ་ཅིན་ཨ་ནི་འདི་འོང་ཟེར་ང་བཅས་ཞུ་ནི་ཞུ་ཡི། པེཆ་པེཆ་སྦེ་བཟོ་གེ་ཟེར་སླབ་སྟེ་ད་ཨ་ནི་པེཆ་རེ་རེ་ནང་ལུ་ག་དེམ་ཅིག་འགོར་དགོ་འདི་ད་ལྟོ་ང་བཅས་ཀྱིས་ཞུ་མི་ཚུགས་པས། Maybe another 10, 15 days ཨ་ནེམ་ཅིག་འདི་འགོར་ནི་མས་ལགས། ད་ཨ་ནེམ་ཅིག་ར་འབད་ནི་འདི་ང་བཅས་ཀྱིས་ད་རང་གིས་འབད་རུང་འདི་ནེམ་ཆ་རོགས་འབད་དགོ་པས་སྨོ་ལགས། ས་ཁོངས་འདི་སེལ་དགོ་པའི་ཞག་དུས་འདི་ཚང་ཡོད་མི་དང་བསྟུན་ཁྲོམ་སྡེའི་འགོ་དཔོན་ཚུ་གིས་ལྟ་རྟོག་ཚུ་འབད་ནི་སྦེ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་གལ་སྲིད་ལྕགས་དང་གཞན་མི་ར་རོ་ཚུ་འཐུ་སྟེ་མེད་པ་ཅིན་ཁྲོམ་སྡེ་གི་ངོས་ལེན་ཚུ་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། དེ་ཡང་ཁྲོམ་སྡེ་གི་ཁྱབ་བསྒྲགས་དང་འཁྲིལ་ཏེ་ཇོ་བདག་གིས་མ་ལེན་པར་ལུས་མི་སྣུམ་འཁོར་དང་གཞན་མི་ལྕགས་རོ་ག་ཅི་ར་ཨིན་རུང་མི་མང་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཐིམ་ཕུག་ལུ་སྦེ་BCCB T10 ལིག་གི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་པའི་བསྒང་ར་འདུག། འགྲན་བསྡུར་དེ་ནང་ལུ་སྡེ་ཚན་བརྒྱད་ཀྱི་བར་ན་དབྱེ་ཁག་གཉིས་སྦེ་བཟོ་སྟེ་དོ་འགྲན་འབད་དོ་ཡོདཔ་ཨིན་མས། ཏེ་དབྱེ་ཁག་དང་པའི་ནང་ལས་ཨེ་མ་དར་ཚེ་སི་མེ་ཤརསི་གིས་རྩེད་འགྲན་ཁག་གཉིས་འབད་ས་ལས་རྩེད་འགྲན་གཉིས་ཆ་ར་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་བཟུམ་སྦེ་དབྱེ་ཁག་གཉིས་པའི་ནང་ལུ་སྤ་རོ་ཀྲི་ཀེཊ་ཀ་ལབ་ཀྱིས་ཡང་རྩེད་འགྲན་ཁག་གཉིས་ལས་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་T10 ཀྲི་ཀེཊ་དེ་དར་ཁྱབ་བཏང་ནི་དང་ནང་འཁོད་ཀྱི་རྩེད་འགྲན་པ་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་6པའི་གི་28ཆད་དེ་29ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི། ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི། དེ་ལས་གཤིན་པོ་གི་ལཱ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི། ཏེ་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་མར་ངོ་གི་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིམ་གྲོ་འབད་ནི། ཕྱྭ་འགུགས་གཡང་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་མི་མང་གིས་འཛོམས་འདུ་རྐྱབ་ནི་དང་ཏེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་བསལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་བསལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་རྩལ་བཏོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་བསལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱག་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་བསྟན་པའི་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་གི་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གིས་ནི་ནཱ་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་སྦེ་ཟེར་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབད་ནི་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གི་སྨོན་ལམ་ག་བཏབ་ཐོན་འདི་གི་གཉིས་དོན་གསུམ་ཟེར་ད་ཨ་ཕི་ནང་ཨ་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་མི་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས། ཨ་ནི་ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅའ་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅའ། ཏེ་ལོག་བཅའ་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་དེ་སྒང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱག། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་སྦེ་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས་ད་ཨ་ནི་རྒྱལཔོ་འདི། ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་དེ་སྦེ་འབད་ས་ཅིག་དཀའ་ངལ་ག་ནི་ཡང་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོངཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེད་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེལ་འོང་མི་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་ཐིག་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངས་མི་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ནི་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཕྱ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཆ་མཉམ་འགོ་བཙུགས་ཏེ་དེ་ང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་ང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་སྦེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་ཕྱི་ཙོག་གོ། ཨ་མ་གི་འདི་ལམ་སྦྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་རེ། 90་ག་ཅི་ཤེས་ག་ཁྱེད་ཚ་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆེད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་ཟླཝ་དང་པའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལཝ་ཁྲུས་གསོལཝ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལཝ་ཁྲུས་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེམ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་སྐྱབས། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིང་ཏེ་ལྷོ་བཀོ་སྦེ་སྦེ་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཡན་ལག་བརྒྱད་ལྡན་འདི་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལ་ཆུ་ཁྲུས་ཚུད་ཚུདཔ་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཞི། ཏེ་ནཝ་ཚ་བ་ཞི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གིས་ ཆུ་འཐུང་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ནི་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་བསྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ཨ་ཕི་ནང་ཨིན། ཆུ་མོ་ཡན་ལག་བརྒྱད་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་ས་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་འཕྲལ་འཕྲལ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་འབད་ཝའི་སེམས་རྐྱབ་མེན་ན་ཟེར་འཕྲལ་འཕྲལ་ར་ཁྲི་འོག་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་ཀྱི་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས་གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ཏེ་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་དང་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞིས་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡར་ནུག་མས། ད་བི་ཇིལ་གྱི་ཧེ་མ་ལས་ཡར་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གྲུབ་ལྗོངས་མཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་རེ་རེ་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གྱངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱལཔོ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་ཡོང་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མི་འབད་བ་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་ད་ཁྲིད་དེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་ཏེ་ག་ལས་གནམ་མེད་པུ་ར་དམར་སེ་སེ་འགྱོ་དོ་ལགས། ཏེ་ག་ཅི་ཨིན་ན་ཟེར་མནོ་སོ་ཧ་ག་ཡ་ད་ལུ་པུ་ར་མེ་བཞེས་ཤི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ནི་སྦེ་ལགས། ལྷ་ཁང་མེ་འབརཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ལྷ་ཁང་མེ་བཞེངས་ཚར་སོ་ལགས། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་ང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་ཏེ་ང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་སྦེ་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་ཏེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ས་ཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་སྨོ། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྟེ་འདུག་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷ་མོ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་འདུག་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབཔ་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་ཟེར་ལགས། ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་ཡང་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པུ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡང་ན་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་རའི་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ངོ་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་ཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་སྤ་རྒ་དགོན་པའི་རྒས་ཤོས་ཅིག་གིས་སླབ་མི་ནང་། སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་སྤ་རྒཔོ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ། ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་སྤ་རྒ་ལས་ ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་ག་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་ཅིག་ཨིནམ་ད་ཏེ་མར་གནསཔོ་མར་ཁོ་རའི་གི་གནསཔོ་འདི་བཞུགས་ས་སྟབས་གང་གནསཔོ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཁྱོད་ལུ་ཐུགས་སྨོན་ཅིག་གནང་ཨའོ། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཁྱོད་ལུ་ཐུགས་སྨོན་ནང་ལུ་མ་གི་ཨམ་དབྱངས་དམ་འདི་གིས་ཁྱོད་ཐུགས་རྗེ་བཞེས་མ་དགོ་ཟེར། ཐུགས་ཚ་གྱང་བཞེས་མ་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུག་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནཱ་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་ཞལ་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔོ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་པོ་འདི་སྡེར་གཅིག་གི་གུ་ལས་བཞེས་བཞེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཧབ་ད་རྒན་ཆོས་མ་ལྷག་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ཨིན་ན་ཨིན། བཀའ་འགྱུར་བསྟན་འགྱུར་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་པའི་རྒྱུད་སྐབས་ཏེ་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཧབ་ད་རྒན་ཆོས་མ་ལྷག་ཟེར་མི་ནང་ཨ་ནི་མས་ལགས། པུ་ར་ཚིག་སུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ཨ་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པའི་ཟེར་མས་པ། ཡར་མཐའ་བྲག་ནང་ཡོད་འདི་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་སྤ་ག་དགོན་པ་ཡོད་འདི་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་མཁའ་སྤྱོད་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ན་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་ཚུ་ཡོད་དེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་ཚུ་ཅིག་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་ཚུ་ཅིག་ཚུ་ཅིག་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ས་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུ་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་བླང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་རྟ་རྒྱུན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་རྟ་རྒྱུན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་བླང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་བླང་མི་མས། ས་བླང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མས་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མས་ཟེར་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ག་ཐོབ་དོན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཟེར་རུང་ང་གིས་སྔོན་མ་ཨ་ནཱ་ལུ་ཏེ་ཤོང་མནོ་གི་མནོ་ས་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ཏུ་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་ཞུ་བཞིན་དུ་ལུ་ནི་ནང་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་བླང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་བླང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ། མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་བཀབ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོག་ལྷགཔ་ཅིག་འགྱོ་ནི་འདྲས་ཟེར་ངེའི་སེམས་ཁ་ཨ་ནི་སྦེ་བྱུང་ཡི་ཟེར་ཞུ་ནི། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་སྤ་ག་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ངལ་རྩོལ་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་176754གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་E-Tiru Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་2023226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱི་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6 ལས་17 ཚུན་ཉིན་གྲངས་11 གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37 བཙུགས་ཏེ་དུས་ཡུན་ཆུ་ཚོད་1 གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000 ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000 དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1 ལས་31 ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026 དང་2027 ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18 དྲོ་པ་ཆུ་ཚོད་10དང་སྐར་མ་30 གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་2023226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12 ལས་17 ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1 ལས་15 ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5 ལས་9 ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6 ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1 ལས་7 ཚུན་རང་བྱུང་ངལ་རྩོལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8 ལུ་ཚོགས་འཁོར་བསྐོར་ནི་དེ་ལས་ཚེས་9 དང་10 ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་ལུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་ས་གཏེར་ཚུ་བཏོན་དགོཔ་ཐོན་པ་ཅིན་ས་གཏེར་ཡུན་བརྟན་དང་གནོད་པ་མེད་པའི་གི་ཐབས་ལམ་དྲག་ཤོས་ཚུ་ལག་ལེན་འཐབ་འོང་ཟེར་ཨིན་མས། ཐིམ་ཕུག་ལུ་སྦེ་ BCCB T10 ལིག་གི་ཀྲི་ཀེཊ་འགྲན་བསྡུར་འདི་སྡེ་ཚན་བརྒྱད་ཀྱི་བར་ན་དོ་འགྲན་འབད་དོ་ཡོདཔ་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་རྒྱལ་ཁབ་འདི་ནགས་ཀླུང་མེད་པའི་གི་རྒྱལ་ཁབ་ཅིག་ཨིནམ་ད་དེ་ཡང་འབྲུག་གི་རྩ་ཁྲིམས་ཆེན་མོ་ནང་ལུ་ས་ཆ་མང་ཤོས་ཅིག་ནགས་ཚལ་གྱིས་ཁྱབ་སྟེ་བཞག་དགོཔ་སྦེ་ཐོན་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ལུ་འགོ་དང་པ་ཞིབ་འཇུག་ཅིག་འབད་བའི་གི་ཤུལ་ལས་ནགས་ཚལ་དེ་ཚུ་གི་འོག་ལུ་ཟངས་དང་ལྕགས་ཀྱི་རིགས་དེ་ལས་ཊང་སི་ཊེན་ཟེར་མི་ས་གཏེར་གྱི་རིགས་མ་འདྲཝ་ཚུ་ཡོད་པའི་གི་བརྡ་མཚོན་སྟོན་ནུག། འབྲུག་གི་རྩ་ཁྲིམས་ཆེན་པོ་ནང་ལུ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60བཞག་དགོཔ་སྦེ་བཀོད་དེ་ཡོད་ས་ལས་ད་རེས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་72ཡོདཔ་ཨིན་མས། དེ་གིས་སྦེ་ལོ་ལྟར་བཞིན་དུ་རྒྱལ་ཁབ་ནང་ལས་གནག་རླུང་ཊཱན་ས་ཡ་ཕྱེད་དང་གཉིས་དེ་ཅིག་ཐོན་དོ་ཡོད་རུང་གནག་རླུང་ཊཱན་ས་ཡ་དྲུག་ལྷགཔ་ཅིག་ནགས་ཚལ་ནང་ཐིམ་དོ་ཡོད་མི་འདི་ནགས་ཚལ་ཉམས་སྲུང་འབད་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ནགས་ཚལ་ཉམས་སྲུང་འབད་མི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ལས་གཅིག་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ནང་འཁོད་ལུ་གནམ་གྲུ་ནང་ལས་ས་གཏེར་གྱི་ལྟ་ཞིབ་འབད་བའི་སྐབས་ནགས་ཚལ་གྱི་འོག་ལུ་ཟངས་དང་ཊང་སི་ཊེན་དེ་ལས་ལྕགས་ཀྱི་རིགས་གཞན་ཚུ་ཡོད་པའི་བརྡ་མཚོན་སྟོན་ནུག། དེ་གིས་སྦེ་ས་རི་དང་ས་གཏེར་ལས་ཁུངས་ཀྱིས་ས་གཏེར་གྱི་རིགས་ཚུ་ཡོད་ག་མེད་ག་བལྟ་དོ་ཡོདཔ་ཨིན་མས། ཨིན་རུང་ས་གཏེར་གྱི་ལཱ་འབད་མི་དེ་གིས་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་ལུ་ཐོ་ཕོག་ནི་བཟུམ་ཅིག་ཡོད་རུང་ལས་ཁུངས་ཀྱིས་ས་གཏེར་གྱི་ཆོག་ཐམ་ཐོབ་ནིའི་དོན་ལུ་མཐའ་འཁོར་དང་ནགས་ཚལ་དེ་ལས་ལམ་སྲོལ་གྱི་ཉོག་མེད་ཚུ་དགོ་ཟེར་ཨིན་མས། ཏེ་ས་རི་དང་ས་གཏེར་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཕུན་ཚོགས་རྣམ་རྒྱལ་གྱིས་སླབ་མི་ནང་རྒྱལ་ཡོངས་ཀྱི་གླིང་ག་དང་སྲུང་སྐྱོབ་འབད་དེ་ཡོད་པའི་ཉམས་སྲུང་གི་ས་གོ་ཚུ་ནང་ལས་ས་གཏེར་བཏོན་ནི་ཚུ་བཀག་དམ་འབད་དེ་ཡོད་ཟེར་བཤད་ཅི། འདི་དང་གཅིག་ཁར་འབྲུག་ལུ་རྡོ་དཀར་དང་ཇིབ་སམ་དེ་ལས་རྡོ་བཏོན་སའི་བཟོ་གྲྭ་འཕྲུལ་ཁང་ཚུ་ཡོདཔ་ཨིན་རུང་ཟངས་དང་ཊང་སི་ཊེན་དེ་ལས་ལྕགས་བཟུམ་གྱི་གཏེར་ཚུ་བཏོན་ནི་གི་དོན་ལུ་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ལས་ཁུངས་ཀྱིས་མ་འོངས་པའི་ནང་ས་གཏེར་འདི་ཚུ་དང་འབྲེལ་བའི་གོང་འཕེལ་གྱི་ལཱ་ག་ཅི་བཟུམ་ཅིག་ར་འབད་རུང་ཉེན་སྲུང་དང་ལྡན་པའི་ལག་ལེན་འཐབ་ནི་གི་དོན་ལུ་འཛམ་གླིང་ནང་གི་ཐབས་ལམ་དྲག་ཤོས་དང་འཕྲུལ་རིག་གི་ཁྱད་ཆོས་ཚུ་དང་གཅིག་ཁར་མཉམ་འབྲེལ་འབད་ནི་འདི་ཨིན་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་ས་གཏེར་འདི་ཚུ་དང་འབྲེལ་བའི་ལཱ་ཚུ་འབད་དགོ་པ་ཅིན་གནོད་པ་ཉུང་སུ་དང་ཕྱགས་སྙིགས་མར་ཕབ་འབད་ཚུགས་པའི་འཕྲུལ་རིག་ཚུ་ལུ་གཙོ་རིམ་བཟུང་འོང་ཟེར་ཨིན་མས། དེ་གིས་སྦེ་ནགས་ཚལ་ཚུ་ཉམས་སྲུང་འབད་ནི་དང་ས་ཆ་ཉམས་ནི་གི་ཉེན་ཁ་ཡོད་མི་ཚུ་མར་ཕབ་འབད་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ས་གཏེར་ཚུ་རྡོ་བརྐོ་སྟེ་བཏོན་དོ་ཡོདཔ་ལས་ས་གཞི་དང་ཆུ་དེ་ལས་རི་དྭགས་སེམས་ཅན་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་བློན་ཆེན་གྱིས་ས་གཏེར་ཡུན་བརྟན་གྱི་དོན་ལུ་ཞུ་སྐྱེལ་ཚུ་ཧེ་མ་ལས་ར་བཟོ་སྟེ་ཡོད་ཟེར་གསུངས་ཡི། གཡུལ་སེལ་གྱི་གྲུབ་འབྲས་ཡང་ཏེ་ལེགས་ཤོམ་ཐོན་ལུགས་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ས་གཏེར་བཏོན་ནི་གི་དོན་ལུ་ང་བཅས་ལཱ་འབད་དགོ་པ་ཅིན་དང་པ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དེ་ལུ་མ་གནོདཔ་ཅིག་སྦེ་གནོད་ནི་འདི་ཕར་བཞག། དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ང་བཅས་ཀྱིས་ཀོན་ཊི་བིའུཊ་འབད་ཚུགསཔ་ཅིག་སྦེ་ཧེང་སྐལ་ར་སྒྲིང་སྒྲིང་བཟོ་ཚུགསཔ་ཅིག་སྦེ་ར་ཏེ་ལཱ་ག་ཅི་ར་འབད་རུང་ཨ་ནེ་སྦེ་ར་འབད་དགོ་ཟེར་ཞུ་ནི། ད་ཨ་ནི་གཞི་རྩ་འདི་གསརཔ་མེན། ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གཞུང་གི་ཁ་ཐུག་ལས་གནས་ཚད་གསལ་ཏོག་ཏོ་སྦེ་ཡོད་ཟེར་ཨིནམ་ད་དེ་ཡང་ས་གཏེར་འདི་ཚུ་རྒྱལ་ཁབ་ལུ་དགོཔ་ཐོན་པ་ཅིན་ཐབས་ལམ་ལེགས་ཤོམ་ཚུ་ལག་ལེན་འཐབ་སྟེ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། ཐིམ་ཕུག་ཁྲོམ་སྡེ་གི་ཨོ་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁ་གི་ཇོ་བདག་ཚུ་ལུ་གཞུང་ས་ནང་ལུ་ལྕགས་རོ་དང་གཞན་མི་ར་རོ་བཞག་མི་ཚུ་འཐུ་འབག་དགོ་པའི་བཀོད་རྒྱ་བཏང་མི་དང་བསྟུན་ཏེ་ཇོ་བདག་མང་ཤོས་ཅིག་གིས་ར་བཀོད་རྒྱ་དེ་ལུ་གནས་ཡོདཔ་ཨིན་མས། ས་གོ་དེ་སྦེ་བསལ་དགོ་མི་དེ་ཡང་འཁོར་ལམ་ལེགས་བཅོས་དང་འབྲེལ་བའི་གི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་གི་ཆ་ཤས་ལས་རིམ་ཅིག་ཨིན་མས། ཏེ་ལས་རིམ་དེ་ལུ་སྣུམ་འཁོར་བཅོ་ཁ་གི་ཇོ་བདག་ཚུ་གིས་རྒྱབ་སྐྱོར་ཡོད་དེ་ར་འབད་རུང་ལཱ་དེ་གིས་ཁོང་གི་ཚོང་ལཱ་ལུ་ཐོ་མི་ཕོག་ག་མནོ་བའི་ཚ་གྱང་ཡོད་ཟེར་བཤད་ཅི། ཐིམ་ཕུག་ཁྲོམ་སྡེ་གི་བཀོད་རྒྱ་ཅིག་དང་འཁྲིལ་ཏེ་ཐིམ་ཕུག་ཨོ་ལོ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་ཁོངས་ཚུ་ནང་ལས་ལྕགས་དང་གཞན་མི་ར་རོ་མང་ཤོས་ཅིག་ར་འཐུ་སྟེ་འདུག། དེ་ཡང་ཐིམ་ཕུག་ཁྲོམ་སྡེ་གིས་སྣུམ་འཁོར་བཅོ་ཁང་དང་སའི་ཇོ་བདག་ཚུ་ལུ་སྤྱི་ཟླ་འདི་གི་སྤྱི་ཚེས་7གྱི་ནང་འཁོད་ལུ་སྣང་བ་མེད་པར་རྐྱབ་མི་མཐུན་རྐྱེན་དང་ལྕགས་དང་གཞན་མི་ར་རོ་ཚུ་བསལ་ཚར་དགོ་པའི་བཀོད་རྒྱ་བཏང་ཡོདཔ་ཨིན་མས། ཏེ་དེ་སྦེ་འབད་དགོ་མི་དེ་ཡང་ཟླཝ་10དེ་ཅིག་གི་རྩིས་འགོ་ནི་ཨིན་མི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལས་འགུལ་ཅིག་འགོ་འདྲེན་འཐབ་ནི་སྦེ་ཡོདཔ་ལས་བརྟེན་ཨིན་མས། དེ་གིས་སྦེ་འཁོར་ལམ་ལེགས་ཤོམ་མེད་མི་དང་ཧ་ཀ་ཧོ་ཀ་ཚུ་ལས་བརྟེན་པའི་གདོང་ལེན་ཚུ་མར་ཕབ་འབད་ཚུགས་ནི་ཨིན་མས། ང་བཅས་རའི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལམ་ག་ར་ང་བཅས་ནཱ་ཝརཀ་ཤོབ་ཀྱི་ལམ་འདི་ཚུ་འདི་པུ་ར་མེདཔ་ཐལ་སོ་ཡི་སྨོ་ལགས། ལ་ལུ་མང་ཤོས་ར་ཧོ་ཀ་ཡོད། ནཱ་ཀས་ཊ་མར་འདི་ཚུ་ཐབས་མེད་པར་ནཱ་བྱོནམ་མས་ལགས། ང་བཅས་ར་ད་ག་རི་བཟོ་ས་འདི་ཨོ་ལ་ཁ་རྐྱངམ་ཅིག་མེན་པར་ཏོག་ཏོ་སྨོ་ལགས། ཨ་ནི་འབད་ནི་ཐབས་མེད་པར་འོངམ་མས། ད་གཞན་ཁར་ཡོད་པ་ཅིན་ནི་ང་བལྟ་བ་ཅིན་ནཱ་རང་ལས་ར་འགོ་བཙུགས་ཏེ་ནཱ་འོང་དགོ་མནོཝ་ཅིག་འདི་མིན་ནུག་ལགས། ལམ་འདི་ཚུ་བལྟ་འབདཝ་ད་ལགས། མ་གཞི་ཇོ་བདག་ཚུ་གིས་གཞི་རྟེན་གོང་འཕེལ་ལས་འགུལ་འདི་ལུ་ངོས་ལེན་དང་རྒྱབ་སྐྱོར་ཚུ་ཡོདཔ་སྦེ་ཨིན་རུང་བཟོ་སྐྲུན་གྱི་ལཱ་ཚུ་ལས་བརྟེན་ཚོང་ལཱ་ལུ་ཐོ་མི་ཕོག་ག་ཟེར་བའི་ཚ་གྱང་ཡང་ལང་སྟེ་འདུག། ད་ཟླཝ་10ཁ་བ་རི་བ་སྦེ་ཝརཀ་ཤོབ་བན་ཅིག་རྐྱབ་སྡོད་དགོ་པ་ཅིན་ནི་ང་བཅས་ཁང་གླ་ཡང་སྤྲོད་མི་ཚུགས་པས་སྨོ་ལགས། མི་མང་ཧེང་ཚུ་གིས་ད་རམ་གྱི་མ་དངུལ་སྤྲོད་དགོ་པས། ཁང་གླ་འདི་གི་ཐོག་ཁ་ལུ། ཨ་ནི་འདི་ཚུ་ང་བཅས་ལས་མི་ཐོན་མ་ལཱ་ཁག་བཏང་འོང་། ལཱ་འདི་ཟླཝ་ཟླཝ་སྦེ་བན་རྐྱབ་བཞག་དགོ་པ་ཅིན་ཨ་ནི་འདི་འོང་ཟེར་ང་བཅས་ཞུ་ནི་ཞུ་ཡི། པེཆ་པེཆ་སྦེ་བཟོ་གེ་ཟེར་སླབ་སྟེ་ད་ཨ་ནི་པེཆ་རེ་རེ་ནང་ལུ་ག་དེམ་ཅིག་འགོར་འགོརཝ་འདི་ད་ལྟོ་ང་བཅས་ཀྱིས་ཞུ་མི་ཚུགས་པས། Maybe another 10, 15 days ཨ་ནེམ་ཅིག་འདི་འགོར་ནི་མས་ལགས། ད་ཨ་ནེམ་ཅིག་ར་འབད་ནི་འདི་ང་བཅས་ཀྱིས་ད་རང་གིས་འབད་རུང་འདི་ནེམ་ཆ་རོགས་འབད་དགོ་པས་སྨོ་ལགས། ས་ཁོངས་འདི་སེལ་དགོ་པའི་ཞག་འདི་ཚང་ཡོད་མི་དང་བསྟུན་ཁྲོམ་སྡེའི་འགོ་དཔོན་ཚུ་གིས་ལྟ་རྟོག་ཚུ་འབད་ནི་སྦེ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་གལ་སྲིད་ལྕགས་དང་གཞན་མི་ར་རོ་ཚུ་འཐུ་སྟེ་མེད་པ་ཅིན་ཁྲོམ་སྡེ་གིས་ངོས་ལེན་ཚུ་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། དེ་ཡང་ཁྲོམ་སྡེ་གི་ཁྱབ་བསྒྲགས་དང་འཁྲིལ་ཏེ་ཇོ་བདག་གིས་མ་ལེན་པར་ལུས་མི་སྣུམ་འཁོར་དང་གཞན་མི་ལྕགས་རོ་ག་ཅི་ར་ཨིན་རུང་མི་མང་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཐིམ་ཕུག་ལུ་སྦེ་BCCB་T10ལིག་གི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་པའི་བསྒང་ར་འདུག། འགྲན་བསྡུར་དེ་ནང་ལུ་སྡེ་ཚན་བརྒྱད་ཀྱི་བར་ན་དབྱེ་ཁག་གཉིས་སྦེ་བཟོ་སྟེ་དོ་འགྲན་འབད་དོ་ཡོདཔ་ཨིན་མས། ཏེ་དབྱེ་ཁག་དང་པའི་ནང་ལས་ཨེ་མ་སྟག་རྩེ་སི་མེ་ཤརསི་གིས་རྩེད་འགྲན་ཁག་གཉིས་འབད་ས་ལས་རྩེད་འགྲན་གཉིས་ཆ་ར་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་བཟུམ་སྦེ་དབྱེ་ཁག་གཉིས་པའི་ནང་ལུ་སྤ་རོ་ཀྲི་ཀེཊ་ཀ་ལབ་ཀྱིས་ཡང་རྩེད་འགྲན་ཁག་གཉིས་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་རྒྱལ་ཁབ་ནང་ལུ་T10ཀྲི་ཀེཊ་འདི་དར་ཁྱབ་གཏང་ནི་དང་ནང་འཁོད་ཀྱི་རྩེད་འགྲན་པ་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བློན་ཆེན་གྱིས་ས་གཏེར་ཚུ་བཏོན་དགོཔ་ཐོན་པ་ཅིན་ས་གཏེར་ཡུན་བརྟན་དང་གནོད་པ་མེད་པའི་གི་ཐབས་ལམ་དྲག་ཤོས་ཚུ་ལག་ལེན་འཐབ་འོང་ཟེར་ཨིན་མས། ཐིམ་ཕུག་ལུ་སྦེ་BCCB་T10ལིག་གི་ཀྲི་ཀེཊ་འགྲན་བསྡུར་འདི་སྡེ་ཚན་བརྒྱད་ཀྱི་བར་ན་དོ་འགྲན་འབད་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་28་ཆད་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་གཤིན་པོ་གི་ལཱ་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་གནམ་གཏོང་ལེན་དང་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་མར་ངོའི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རིམ་གྲོ་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་མི་མང་གིས་འཛོམས་འདུ་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་7པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་6པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་7པའི་ཚེས་1ལས་7ཚུན་རང་བྱུང་ངལ་རྩོལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ངལ་སེལ་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔསི་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་2023226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་ འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རྫོང་ཁག་འདི་རྫོང་ཁག་གཞན་མི་ཚུ་དང་ཕྱདཔ་ད་ས་ཁ་མཐོ་ཚད་རྒྱ་མཚོའི་མཐའ་མ་ལས་མི་ཊར་2200གི་ས་ཁར་ཆགས་ཏེ་ཡོདཔ་ད་སའི་རྒྱ་ཚད་སི་ཀོ་ཡར་ཀི་ལོ་མི་ཊར་1285.5དེ་ཅིག་ཡོདཔ་ཨིན་མས། ཏེ་འདི་ནང་ལུ་སྡོད་མི་མི་སེར་ཚུ་ཡང་འཚོ་བ་གཙོ་བོ་སོ་ནམ་ཞིང་ལཱ་ལས་ཐོན་པའི་བྱཱ་དང་ཨེ་མ་དེ་ལས་ཚོད་བསྲེ་གི་རིགས་དང་ཤིང་འབྲས་ཨེ་པཱལ་ཚུ་ལུ་བརྟེན་ཏེ་སྡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་རྒེད་འོག་10ཡོད་མི་ཚུ་ཡང་རྡོ་དཀར་རྒེད་འོག་དང་དོབ་ཤ་རི་རྒེད་འོག། རྡོ་སྟེང་རྒེད་འོག་དང་ཧོང་རལ་རྒེད་འོག། ལམ་འགོ་རྒེད་འོག་དང་ལུ་ནི་རྒེད་འོག། ནག་བྱ་རྒེད་འོག་དང་ཤར་པ་རྒེད་འོག། དེ་ལས་བཙན་ཐོག་རྒེད་འོག་དང་ཝང་ལྕགས་རྒེད་འོག་ཚུ་ཨིན་མས། ཏེ་འདི་ཚུ་གི་གྲས་ལས་ད་རེས་རྡོ་སྟེང་རྒེད་འོག་གི་སྐོར་ལས་ཞུ་ནི། ཏེ་རྡོ་སྟེང་རྒེད་འོག་འདི་ནང་ལུ་སྤྱི་འོག་ལྔ་ཡོད་མི་ཚུ་ཡང་རྒྱུ་སྐར་སྤྱི་འོག་དང་ཕུ་ཤར་སྤྱི་འོག། ལི་ཆུ་བྱ་བྱི་དང་ཆུ་བར་སྤྱི་འོག། དེ་ལས་ཨ་མཚོ་སྤྱི་འོག་ཚུ་ཨིན་མས། ཏེ་སྤྱི་འོག་འདི་ནང་ལུ་ཁྱིམ་གུང་པ་250དེ་ཅིག་དང་ལྷ་ཁང་བརྒྱད་དེ་ཅིག་ཡོདཔ་ཨིན་མས། ཏེ་རྒེད་འོག་འདི་ནང་གི་མི་སེར་མང་ཤོས་ཅིག་ར་འཚོ་བ་སོ་ནམ་གྱི་ལཱ་ལུ་བརྟེན་ཏེ་སྡོདཔ་ཨིན་མས། ཏེ་རྡོ་སྟེང་རྒེད་འོག་གི་སྤྱི་འོག་ཚུ་ནང་ལུ་ཧེ་མ་དང་ཕྱདཔ་ད་ད་རེས་ནངས་པ་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་ར་འགྱུར་ཏེ་ཡོདཔ་ཨིན་མས། ད་མ་པ་ང་བཅས་རྡོ་སྟེང་རྒེད་འོག་ལུ་འབད་བ་ཅིན་ཏེ་ད་དང་པ་ང་བཅས་ར་གི་སོ་ནམ་གྱི་སྐོར་ལས་ཞུ་དོ་ཞུ་འབད་བ་ཅིན་ཏེ་ང་བཅས་རྒེད་འོག་གི་མི་སེར་ཏེ་བརྒྱ་ཆ་ལས་ཏེ་80དེ་ཅིག་ཏེ་སོ་ནམ་ཞིང་ལམ་ཚུ་ག་ར་ཏེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་དེ་ལས་ཀྱི་ང་བཅས་ར་གི་ཏེ་གསོ་བ་གི་ཁ་ཐུག་ལས་འབདཝ་ད་ཞུ་འབད་བ་ཅིན་ཏེ་གསོ་བ་གི་ཏེ་འཐུང་ཆུ་དང་དེ་ཚུ་ཡང་ཏེ་ང་བཅས་ར་རྡོ་སྟེང་རྒེད་འོག་ལུ་ཏེ་བརྒྱ་ཆ་ལས་ཏེ་98དེ་ཅིག་ཏེ་མི་སེར་ཚུ་གིས་ཐོབ་སོ་ཡི་ཟེར་ཞུ་ནི་ལགས། ད་གསུམ་པའི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་ནགས་ཚལ་གྱི་ཏེ་མཐུན་རྐྱེན་ཚུ་ལགས། ད་ང་བཅས་ར་གི་ཏེ་རྒེད་འོག་ནང་ལུ་ཁྱིམ་གསརཔ་རྐྱབ་དགོ་མི་འདི་ཚུ་ཡང་ཏེ་ལོ་ནམ་ཅིག་ར་ནཱ་ལས་ཕར་གཞུང་གི་ལམ་ལུགས་དང་འཁྲིལ་ཏེ་ཏེ་འདི་ཚུ་ཐོབ་ཐོབ་ས་ར་ཡོད། ཨིན་རུང་ཏེ་ང་བཅས་ར་གི་རྒེད་འོག་ནང་འདི་ཏེ་རྡོ་སྟེང་རྒེད་འོག་གི་འདི་ཡང་ནགས་ཚལ་དང་ཏེ་ལམ་ཐག་ཉེ་སུ་ཅིག་འབདཝ་ལས་བརྟེན་ཏེ་ཏེ་གྲོང་སྡེ་ནགས་ཚལ་ཏེ་ཁག་གཉིས་དེ་ཅིག་ཏེ་གཞི་བཙུགས་འབད་དེ་གིས་ཏེ་ཨ་ནི་ཚུ་ལག་ཁྱེར་རེ་ཏེ་ཐོབ་སོ་ཡི་ཟེར་ཞུ་ནི་ལགས། ད་བཞི་པའི་ཐད་ཁར་ལྷོདཔ་ད་ལུ་ད་དེ་ལས་ཀྱི་ང་བཅས་ར་གི་ནཱ་ཏེ་རྒེད་འོག་ནང་ལུ་ཏེ་ང་བཅས་ར་གི་བརྒྱུད་འཕྲིན་མོ་བཱའིལ་ཟེར་ཞུ་རུང་ཨིན་མས། ཏེ་འདི་ཚུ་ཡང་ག་ར་ཏེ་མཐུན་རྐྱེན་ཚུ་མོ་བཱའིལ་གྱི་ཊ་ཝར་འདི་ཚུ་ཡང་ག་ར་ཏེ་ནཱ་ང་བཅས་ར་གི་རྒེད་འོག་ནང་ཏེ་བཀྲ་ཤིས་དང་དེ་ལས་ཀྱི་བི་མོ་བཱའིལ་གྱི་ཚུ་ཡང་ཐོབ་སྟེ་ཡོད་ཟེར་ཞུ་ནི་ལགས། རྒེད་འོག་འདི་ནང་གི་མི་སེར་ཚུ་ཡང་སོ་ནམ་གྱི་ལཱ་ལུ་སྤྲོ་བ་སྦོམ་བསྐྱེད་དེ་ལཱ་ཚུ་འབད་དོ་ཡོདཔ་མ་ཚད་གཞུང་ལས་ཡང་ཁོང་ཆ་ཁྱབ་ཀྱི་གཡུས་ཚན་ནང་ལུ་སོ་ནམ་གྱི་ཡིག་ཚང་དང་སོ་ནམ་ལས་རོགསཔ་ཅིག་ཡང་བཙུགས་ཏེ་ཡོད་མི་དེ་གིས་སོ་ནམ་གྱི་ཐོན་ཤུགས་ཡར་རྒྱས་གཏང་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ང་བཅས་རྒེད་འོག་གཅིག་ནང་ལུ་ང་བཅས་སོ་ནམ་ལྷན་ཁང་གི་ཨ་ནི་སྲིད་བྱུས་ཅིག་ཡོད་པ་ལགས། རྒེད་འོག་གཅིག་ལུ་ཐོན་ཤུགས་གསུམ་ཟེར། ཏེ་ང་བཅས་ཨ་ནི་ཐོན་ཤུགས་གསུམ་འདི་ལུ་གཙོ་བོ་བཏོན་དོ་ལགས། ཏེ་ནཱ་རྡོ་སྟེང་རྒེད་འོག་གི་འབད་བ་ཅིན་ག་ཅི་ར་སྨོ་ཟེར་བ་ཅིན་གཅིག་ཨེ་པཱལ་ལུ་ལགས། ཏེ་ཨེ་པཱལ་ཏེ་གཅིག་ཨེ་མ་ཏེ་གཅིག་བྱཱ་ཨིན་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་ཀྱིས་ཨེ་པཱལ་750བཀྲམ་སྤེལ་འབད་ཡི་ལགས། མི་སེར་འདི་ཚུ་ལུ་ཏེ་750བཀྲམ་སྤེལ་འབདཝ་ད་གཅིག་ཁར་སྦེ་ང་བཅས་སྦྱོང་བརྡར་རེ་བྱིན་ཡི་ཟེར་ཞུ་ནི་ལགས། དེ་ལས་ཨེ་མ་པེ་ཀེཊ་240བཀྲམ་སྤེལ་འབད་ཡི་ལགས། དེ་ཐོག་དེ་ལས་ཚོད་བསྲེ་གི་རིགས་མ་འདྲཝ་ཀོ་པི་དེ་ལས་ཕུལ་ཀོ་པི་དེ་ལས་ལམ་བེན་དང་ཏེ་ལ་ཕུག་དམརཔོ་འདི་འབད་ཡི་ཟེར་ཞུ་ནི། ད་ནཱ་གི་བྱཱ་གི་རིགས་འདི་ང་བཅས་རོགས་ གཅིག་འདི་རོགས་དང་པོ་ལས་ར་བྱ་དམརཔོ་ཚུ་འདུག་ལགས། གཅིག་ཨ་ནི་མས་ལགས། ཏེ་གཅིག་ནཱ་ད་སྤ་རོ་ཅའི་ན་ཟེར་སླབ་མས་ལགས། ཝེ་རའི་ཊི་དམརཔོ་ཅིག་ཡོད་པས་ལགས་ཨ་ནི། དེ་ལས་གཅིག་ཇེ་པ་ནིསི་ཝེ་རའི་ཊི་ཟེར་འདུག་ལགས། ཨ་ནི་ཅིག་ལགས་དཀརཔོ་འདི་ལགས། ཨ་ནི་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཚོད་བསྲེ་གི་རིགས་ཚུ་བཏབ་པའི་སྐབས་ལུ་ཡང་ཧེ་མ་བཟུམ་སྦེ་ཚོད་བསྲེ་ནང་གཏོགས་ནིའི་སྨན་ཚུ་ལག་ལེན་འཐབ་ནི་མེདཔ་ཨིན་མས། ཚོད་བསྲེ་ནང་ཚོད་བསྲེ་གི་རིགས་ནང་འབད་བ་ཅིན་ད་ང་བཅས་སྨན་འདི་ཨ་ཙི་ང་བཅས་ཀྱིས་བཀག་ཐབས་འབད་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་སྨན་གྱི་ཉེན་ཁ་ང་བཅས་ཀྱི་མཐའ་འཁོར་ལུ་ཉེན་ཁ་ཡོད་མི་ང་བཅས་མི་སེར་འདི་ཚུ་ཧ་གོ་སྟེ་ཡོད། ཏེ་དེ་ལས་ང་བཅས་སྦྱོང་བརྡར་བྱིནམ་ད་ར་སྨན་གྱི་ཉེན་ཁ་ག་ཅི་དང་ག་ཅི་ཡོདཔ་ཨིན་ན། ས་ལུ་ཉེན་ཁ་ག་ཅི་ཡོདཔ་ཨིན་ན། ང་བཅས་མི་འདི་ཚུ་གི་གཟུགས་ཁར་ལུ་ག་ཅི་ཉེན་ཁ་ཡོདཔ་ཨིན་ན། ང་བཅས་ཨ་ནི་འདི་ཚུ་ཁོང་ལུ་གོ་བ་སྤྲོད་ཞིནམ་ལས་ཁོང་གིས་སྨན་ཨེམ་ཅིག་ང་བཅས་སོ་ནམ་ལས་ཁུངས་ཀྱིས་སྨན་ཨེམ་ཅིག་ལག་ལེན་མི་འཐབ་ཟེར་ཞུ་ནི། ང་བཅས་ཀྱིས་ཐབས་ཤེས་གནས་སྐབས་ཀྱི་ཐོག་ལས་སྦེ་ཁོང་ལུ་སྟོན་དོ་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ཨེ་མ་ལུ་ཨེ་མ་འབུཔ་གིས་ཟ་བ་ཅིན་ཏེ་མཁན་པ་གིས་ཨ་ནི་ཁོག་བཏོན་སྦེ་བླུག་ནི་གི། དེ་ལས་སྒོགཔ་དང་རླངས་བན་དང་གིས་ཁོག་བཟོ་སྦེ་བཏོན་ནི་གི། ད་རེས་ནངས་པ་ཕར་ང་བཅས་སོ་ནམ་ལྷན་ཁག་ནང་ལུ་རང་བཞིན་སོ་ནམ་ཟེར་ཨོར་གེ་ནིག་ཕར་མིང་ཅིག་ཡོད་པས་ལགས། ཨ་ནི་གི་ཁོང་གིས་བུཀ་ལེཊ་མ་འདྲཝ་མ་འདྲཝ་བཟོ་སྟེ་འདུག་པ་ལགས། ཏེ་ཨ་ནི་འདི་ཚུ་ང་བཅས་གཡུས་སྒོ་གཡུས་སྒོ་ནང་ལུ་ཕར་བཀྲམ་སྤེལ་འབད་འབདཝ་ཡོད་ལགས། ཚོགས་པ་འདི་ཚུ་ལུ། དེ་རུང་འབྲི་ལྷག་ཤེས་མི་འདི་ཚུ་ལས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ཨེ་མ་འདི་གཙོ་བོ་བཏོནམ་མས་པ་ལགས། དེ་འབདཝ་ད་ནཱ་ཨེ་མ་གི་འདི་ནད་འདི་ང་བཅས་ཀྱིས་ད་ཨ་ནི་ཨིང་ལིཤ་ནང་ལུ་འབད་བ་ཅིན་ཝིལཊ་ཅི་ལི་ཝིལཊ་ཟེར་སླབ་མས་ལགས། ཨ་ནི་འདི་བཀག་ཐབས་མ་པ་ལས་འབད་མ་ཚུགསཔ་ཅིག་དང་གཅིག་འདི་ང་བཅས་ཀྱིས་ད་ཨ་ནི་ཁོང་གིས་ཨ་ནི་དགུན་ག་ཅི་ལོ་དགུན་ཨ་ནི་ཨེ་མ་ལྕངམ་བཙུགས་ནི་གི་ལགས། ཆུ་ཤུར་གྱི་ཁྱིམ་བཟོ་སྦེ་ད་ཨ་ནི་ཅིག་མི་སེར་འདི་ཚུ་གིས་ལག་ལེན་འཐབ་པ་ཅིན་ཟེར་མནོ་སྦེ་སྦེ་དེ་ཅིག་ཏེ་ང་བཅས་ཀྱིས་མ་དངུལ་ལས་བཞག་སྟེ་ཡོད་ལགས། དེ་ཅིག་ལས་ཨ་ནི་ཅིག་མོ་བཏབ་བཟུམ་ཅིག་འབད་བཏང་ནི་སྦེ་ཡོད་ཟེར་ཞུ་ནི། ཏེ་ཁོང་མི་སེར་ཚུ་གི་སྒོ་ནོར་ཡར་རྒྱས་གཏང་ནི་གི་དོན་ལུ་སྒོ་ནོར་གྱི་ཡིག་ཚང་དང་ལས་རོགསཔ་ཅིག་བཙུགས་ཏེ་ཡོདཔ་ལས་ཁོ་གིས་མི་སེར་གྱི་སྒོ་ནོར་ཡར་རྒྱས་གཏང་ནི་ལུ་གྲོགས་རམ་འབད་བྱིན་དོ་ཡོདཔ་ཨིན་མས། ཏེ་ན་ཧིང་ལས་ཕྱདཔ་ད་ཏེ་དུས་ཅི་ལས་ཨ་ཙི་དྲག་པས། ཏེ་ཧེ་མ་ཁོང་གིས་ཕར་ཚུར་ཁབ་ཀྱི་སྐོར་ལས་གནམ་མེད་ས་མེད་ཧ་ཅིག་མ་གོ་བར་འོང་པས། ཏེ་ལོག་ང་བཅས་ན་ཧིང་ལས་སྦྱོང་བརྡར་ཅིག་ཡང་འབད་སྦེ་ཏེ་ད་རེས་ནངས་པ་ཟླཝ་གཅིག་ལུ་ཕར་ཚུར་ཁབ་ནང་11 12 རེ་ཟླཝ་གཅིག་གི་ནང་འཁོད་ནང་འབག་ནི་རེ་འཁྱིད་འོང་ནི་ཡོད་ཟེར་ཞུ་ནི། སྟབས་བདེཝ་མ་བདེཝ་ཨ་ནི་ནོ་ནཝ་ཚཝ་རེ་ཕོག་ཨ་ནི་བཟུམ་འབད་རུང་ཏེ་ནཱ་ཊེ་ལི་ཕོན་རྐྱབ་པའི་ས་ལས་ནཱ་ལས་རུང་ཁྲོང་ཁྲོ་ལས་སྒོ་ནོར་གྱི་མི་ཡང་འབོ་ཆོགཔ་སྦེ་འདུག་ལགས། ཏེ་ང་བཅས་ར་གི་ནཱ་ཨ་ནི་བྱི་ལི་འདྲཝ་ཨ་ནི་བཟུམ་གཤག་བཅོས་འབད་དགོ་དེ་གིས་འབད་རུང་ཏེ་ནཱ་སྟབས་བདེ་ཏོག་ཏོ་སྦེ་རང་གི་གཡུས་ཁར་ཡོད་ནི་གི་སྟབས་བདེ་ལགས། ཏེ་ནཱ་ལས་ཕར་ནོར་གྱི་རིགས་ལེགས་ཤོམ་ཅིག་ཡར་རྒྱས་བཏང་། ཏེ་ང་བཅས་མདོ་སྟོད་རྒེད་འོག་ནང་ཨོམ་གྱི་ཚོགས་པ་ཅིག་འགོ་བཙུགས་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ཨ་ནི་ང་ཐོ་བཀོད་རྐྱབ། ཏེ་ད་རེས་ནངས་པ་ར་ཏེ་མ་དངུལ་གྱི་ཨ་ནི་གྲོགས་རམ་ཅིག་ཚུད་སྦེ་ཏེ་ཨ་ནི་ཨོམ་གྱི་ཚོགས་པ་ཅིག་བཙུགས་ནི་གི་འཆར་གཞི་བསམ་དོ་ཟེར་ཞུ་ནི། ཏེ་སྤྱི་ལོ་2011 སྤྱི་ཟླ་དགུ་པའི་སྤྱི་ཚེས་18 ལུ་ས་ཡོམ་ཅིག་རྐྱབ་མི་དེ་གིས་ཁོང་མི་སེར་ཚུ་གི་སྡོད་ཁྱིམ་མང་རབས་ཅིག་མེདཔ་བཏང་སྟེ་ཡོདཔ་ཨིན་མས། ཏེ་ད་དཀའ་ངལ་འདི་དཀའ་ངལ་ཆེ་ཆུང་རོགས་མེན། ཏེ་རང་གི་ཡོད་ཚད་མེད་ཚད་པུ་ར་རི་ཏེ་ཁྱིམ་ནང་གུ་སྟོང་ས་ཡི། ཏེ་ཉིནམ་ད་མེདཔ་སྟོང་ས་ཡི། ཏེ་མར་རྩ་བ་ལས་མར་སྡོད་གེ་ཟེར་ཡང་ལོག་ཡར་ལྷོང་མི་ཚུགས་ཀྱི་འདུག་པས། ཏེ་ག་དེ་སྦེ་མེན་པས་འོང་ནི་སྦེ་སྡོད་དགོ་པས། ཏེ་ཁྱིམ་ནང་ཞག་ཉལ་ནང་ཞག་ཉལ་སྦེ་སྡོད་གེ་ཟེར་ཡང་འདྲོག་སྟེ་མ་ཆགས། ཏེ་མི་ག་ཡང་མར་སྒོ་ཁར་འཐོན། ཏེ་འོང་ནི་སྦེ་སྡོདཔ་ཨིན་ལགས་ང་བཅས་ནཱ་ལུ། ཏེ་སྤྱི་འོག་འདི་ཚུ་ནང་ལས་ཐག་རིང་ཤོས་ར་ཕུ་ཤར་སྤྱི་འོག་གི་གཡུས་ཚན་འདི་ཨིན་མས། ཏེ་སྤྱི་འོག་འདི་ནང་ལུ་ཁྱིམ་གུང་པ་30 དེ་ཅིག་ཡོདཔ་ད་འདི་ནང་གི་མི་སེར་ཚུ་ལུ་ཧེ་མ་དང་ཕྱདཔ་ད་ད་རེས་ནངས་པ་གཞུང་གིས་གློག་མེ་དང་འཐུང་ཆུ་དེ་ལས་སོ་ནམ་ཞིང་ལམ་ཚུ་བཏོན་གནང་སྟེ་ཡོདཔ་ལས་ཁོང་གིས་གཞུང་ལུ་བཀའ་དྲིན་དགའ་ཚོར་བསམ་སྟེ་ཡོདཔ་ད་ད་ལས་ཕར་ཡང་ཁོང་གི་རེ་བ་འདི། ད་ང་བཅས་ནཱ་ལུ་ཁག་ཆེ་ཤོས་ཅིག་ད་ང་བཅས་ནཱ་ཕུ་ཤར་ལུ་དང་པ་ར་གཙོ་བོ་བཏོན་ཏེ་སྦེ་ཁག་ཆེ་ཤོས་ཅིག་ཞུ་བ་ཅིན་ཏེ་ག་ལམ་ནི་འདི་མ་པ་ཡོད་ནི་འདི་ཡོད་ང་བཅས་ནཱ་ལུ། ཏེ་ཟམ་ཡང་མ་པ་རུང་གཞུང་གིས་སྐྱིད་སྡུག་གནང་སྟེ་གིས་སྦེ་ཟམ་ཆུང་ཀུ་ཧ་ལམ་ཅིག་རྐྱབ་གནང་ཡི་ཟེར་ཞུ་ནི། ཏེ་ཨིན་རུང་ཨ་ཙི་ཅིག་ནཱ་ལས་ཕར་ད་ག་ལམ་ནི་ཨ་ཙི་ཅིག་རྩི་ནག་ཅིག་ཏེ་གནང་མ་ཚུགས་རུང་ཏེ་ཨ་ཙི་ཨ་ནི་རྡོ་རུག་བླུགས་འབད་ཞིནམ་ད་ཨ་ཙི་བཟོ་ནི་གི་གོ་སྐབས་ཅིག་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མདོ་སྟོད་རྒེད་འོག་གི་སྤྱི་འོག་ཅིག་འདི་ཁྱིམ་གུང་པ་55 ཡོད་མི་སྤོ་མཚམས་རྒྱུ་སྐར་སྤྱི་འོག་གི་གཡུས་ཚན་འདི་ཨིན་མས། ཏེ་སྤྱི་འོག་འདི་ནང་ལུ་ཡང་གཞུང་གིས་སོ་ནམ་ཞིང་ལམ་དང་གློག་མེ་བརྒྱུད་འཕྲིན་དེ་ལས་འཐུང་ཆུ་ཚུ་ལེགས་ཤོམ་སྦེ་ར་སྐྱིད་སྡུག་གནང་སྟེ་ཡོདཔ་ལས་ཁོང་མི་སེར་ཚུ་ལུ་ཧེ་མ་དང་ཕྱདཔ་ད་གཙང་སྦྲ་དང་ལྡན་པའི་སྡོད་ཚུགསཔ་མ་ཚད་ནགས་ཚལ་སྲུང་སྐྱོབ་འབད་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོདཔ་ཨིན་མས། ཧེ་མ་འདི་ང་བཅས་མི་ག་ཡང་བསྡོམས་ཏེ་ཡང་ཨ་ནི་ཆུ་ཟག་ཅིག་གི་ནང་ལས་པུ་ར་ཨ་ནཱ་ལས་ཆུ་དབོག་ནི་ཟ་ནི་ཆུ་ནི་པུ་ར་ཨ་ནཱ་ལས་འབད་དགོ་ལགས། དེ་ལས་ད་རེས་གཞུང་གིས་རུང་ག་ཡང་རང་རང་སོ་སོ་སྒོ་རྩ་ལུ་ ཊང་ཀི་ཨ་ནི་ཊེབ་རེ་རེ་བཙུགས། ཨ་ནི་འབད་ཞིནམ་ད་ཏེ་ག་ར་ཧིང་སངས་ས་སྦེ་བཟའ་ནི་འཐུང་ནི་གོ་ལ་འཁྱུ་ནི་ག་ནི་འབད་རུང་སྟབས་བདེ་ཏོག་ཏོ་སྦེ་ག་ར་ཨ་ལུ་དང་ག་ར་ཧིང་སངས་ས་སྦེ་བཞག་ཚུགས་པས། ད་ཡོདཔ་ཅིག་ང་གིས་ཤེས་ཏེ་ར་ཡོདཔ་ཅིག་ལོ་ཏེ་15 16 ཅིག་གི་རྩིས་ཡར་སོ་ཡི། ང་ད་ལྟོ་རི་ཁ་ལུ་འགྱོ་མ་མྱོང་ཟེར་ཞུ་ནི་ལགས། ཏེ་རི་ཁ་ལུ་གདོང་ར་གུ་འགྱོ་མ་མྱོང་། ཏེ་ཤིང་དང་འདི་ཚུ་ཡང་བརྡབ་མ་མྱོང་། ཏེ་ད་རི་ནགས་ཚལ་དང་འདི་ཚུ་ཏེ་གནམ་མེད་ས་མེད་སྲུང་སྐྱོབ་ལེགས་ཤོམ་སྦེ་བིཇི་ལི་མེད་ནི་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཚུགས་པས་ཟེར་ཞུ་ནི་ལགས། ཤིང་ཡང་མ་འདྲཝ་མ་འདྲཝ་ལེ་ཤ་སྐྱེས། ཏེ་ད་ཤིང་དང་འདི་ཚུ་ཡང་ཏེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཁ་ཏེ་ནི་ཁ་ད་རུང་རུང་གཞུང་གི་ཁ་ཐུག་ལས་ད་རུང་ཏེ་ནགས་ཚལ་ཁ་ཐུག་ལས་ང་བཅས་ར་གི་གཡུས་སྒོ་གཡུས་སྒོ་གི་གྲོང་སྡེ་ནགས་ཚལ་ཟེར་ལགས། ད་ང་བཅས་ཡར་རི་ཁ་ལུ་འགྱོ་དགོཔ་མེད་ལགས། ད་ང་བཅས་ཨ་ནི་གཡུས་ཚན་ཁ་ཐུག་གི་རི་ཁ་ལུ་ཏེ་གནམ་མེད་ས་མེད་འགྱོ་དགོཔ་མེད། ད་ན་ཧིང་ལས་འགོ་བཙུགས་ཏེ་རུང་གཞུང་གིས་ད་རུང་མ་དངུལ་གནང་སྦེ་ད་ང་བཅས་གྲོང་སྡེ་ནགས་ཚལ་བཟོ་ད་རི་གནམ་མེད་ས་མེད་ལེགས་ཤོམ་བཟོ་དོ་ཟེར་ཞུ་ནི་ལགས། ད་ང་བཅས་ར་གིས་གནམ་མེད་ས་མེད་ཕྱག་ཞུ་དོ། ཏེ་གཞུང་ཁ་ཐུག་ལས་གནམ་མེད་ས་མེད་ང་བཅས་ལུ་ཏེ་གྲོགས་རམ་འདི་ཚུ་ད་རུང་ག་ནི་ཐད་ཁར་ལས་འབད་རུང་ལེགས་ཤོམ་སྦེ་གནང་སྦེ་འབད་ནི་གིས་ད་ནགས་ཚལ་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ཏེ་སྤྱི་འོག་འདི་ནང་གི་མི་སེར་ཚུ་ལུ་དཀའ་ངལ་འདི་ཡང་། ད་ང་བཅས་ལུ་དཀའ་ངལ་ཆེ་ཤོས་ཅིག་ག་སྨོ་ཟེར་བ་ཅིན་ཡུལ་སྐོར་གཉིས་ལུ་ཏེ་ཡར་ཏེ་ཡར་མར་ཞིང་གི་ཅོ་ལ་ཀོ་ཆུ་སྤར་ནི་གི་དཀའ་ཅིག་ཡོད་པས་ལགས། འོ་ནཱ་ལུ་ཏེ་ཆུ་ཨ་ཙི་ལོང་མ་ཚུགས་པས་ལགས། ཅོ་ལ་ཀོ་ཆུ་སྤར་ནི་གི་ས་ནང་གི་ཆུ་སྤར་ནི་ཆུ་ཡི་གི་ཨིན་ཏེ་ཡར་བ་གཡོག་ཐག་རིང་དཀའ་ཐག་རིང་སྦེ་ནཱ་ཆུ་རྒྱས་པ་ནཱ་ལྷོད་ལྷོད་ཆུ་གོམ་འཁྱོལ་མ་ཚུགས་པས་ལགས། ཨ་ནི་གི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གཞུང་ལས་ད་ལྟོ་ཚུན་མ་པ་མ་གནང་ཟེར་མི་གནང་སྟེ་ར་ཡོད་ལགས། ཏེ་ད་རུང་འབད་རུང་ནཱ་ལས་ཕར་ཏེ་པམཔ་ཅིག་གནང་ཐབས་བྱེད་པ་ཅིན་ཆུ་ཡི་གི་དོན་ལས་པམཔ་ཅིག་གནང་ཐབས་བྱེད་པ་ཅིན་ཨ་ནི་ཞུ་གནང་ཟེར་ཞུ་ནི་ལགས། ཏེ་ངེའི་ཤུལ་ལས་འདི་ཏེ་ཡར་རྡོབ་ཆུང་བུ་གནས་ནང་ལགས། མི་དྲག་ཞན་ཆེ་ཆུང་མི་པུ་ར་ཡར་ལོ་གནས་ནང་ལུ་མཇལ་བྱོན་མི་འདུག་ལགས། ཏེ་ཨ་ནི་བྱོནམ་ད་ལུ་ཡར་ཟམ་གསུམ་མཐུད་ཟམ་ཟེར་མི་འདི་ལྕམ་གསུམ་མཐུད་དེ་གི་སྦེ་བྱ་ཡི་གི་ཕར་ལས་ཕར་ཟམ་ཅིག་ཡོད་ལགས། ཏེ་ཨ་ནི་ཅིག་གྲོགས་རམ་ཅིག་གཞུང་ལས་གནང་ཐབས་བྱེད་པ་ཅིན་ལྕགས་ཟམ་ཅིག་གནང་ཐབས་བྱེད་པ་ཅིན་ཨ་ནི་ཅིག་ཞུ་དགོ་པས་ཟེར་ཞུ་ནི་ཨིན་ལགས། ཏེ་མདོ་སྟོད་རྒེད་འོག་གི་སྤྱི་འོག་ཅིག་འདི་ཆུ་བར་སྤྱི་འོག་གི་གཡུས་ཚན་འདི་ཨིནམ་ད་གཡུས་ཚན་འདི་ནང་ལུ་ཁྱིམ་གུང་པ་30་དེ་ཅིག་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལུ་ཡང་སྤྱི་འོག་གཞན་མི་ཚུ་ནང་བཟུམ་སྦེ་སོ་ནམ་ཞིང་ལམ་དང་འཐུང་ཆུ་དེ་ལས་བརྒྱུད་འཕྲིན་གྱི་མཐུན་རྐྱེན་ཚུ་ལེགས་ཤོམ་སྦེ་ར་ཡོདཔ་ཨིན་མས། གཞུང་བཀོད་སྒྲིག་ཅིག་ཏེ་མེ་དགའ་ཏོག་ཏོ་སྦེ་ར་ཡོད། ཆུ་ཡང་ག་ར་ཁྱིམ་ནང་བསྐྱལ་ཏེ་དགའ་ཏོག་ཏོ་སྦེ་ར་ཡོད་ལགས། ཏེ་གློག་སླབ་ནི་ད་རུང་བརྒྱུད་འཕྲིན་ནང་ལུ་རང་སྡོད་ས་ལས་ལོང་ར་མ་ལོང་བར་ག་ཏེ་ར་སླབ་དགོ་རུང་འཇམ་ཏོང་ཏོ་སྦེ་སླབ་ཚུགས་པས་ལགས། ཡར་གྱི་སྐོར་འབད་དེ་གནམ་མེད་ས་མེད་ཡར་སོ་ཡི་ལགས། ཧེ་མ་ང་བཅས་ཕ་མའི་སྐབས་སུ་དང་ད་རིས་ང་བཅས་སྐབས་ལུ་འབདཝ་ད་འདི་ཏེ་ཧེ་མ་འབདན་ཤིང་གི་ཏེ་འབག་སྟེ་ཡར་མར་ཨ་ནི་སྦེ་འབག་སྐྱེལ་དགོ་ཙ་ལུ། ཏེ་ལུད་བཀང་རུང་རང་གིས་འབག་སྟེ་སྐྱེལ་སྦེ་འབད་དགོ་ལགས། ཏེ་ད་ད་རིས་འབད་བ་ཅིན་རང་གིས་ཨ་ནི་པའུ་ཌར་ལ་ནི་གི་སྦེ་ཤིང་ཡང་ག་ཨིན་ནི་ནོ་ཏེ་སྐྱེལ་དགོ་ཙ་ལུ་ག་རི་ལམ་དགོ་ཙ་བཏོན། ཏེ་ནཱ་ལས་ད་རི་ཁ་ལས་སུ་སུ་ཆ་རུང་ང་བཅས་ཆ་མཉམ་ར་འོ་ནཱ་འབག་སྐྱེལ་སྦེ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་འཇམ་ཏོང་ཏོ། ཏེ་ཁོང་མི་སེར་ཚུ་གི་འོང་འབབ་འདི་ཡང་སོ་ནམ་ཞིང་ལཱ་དང་སྒོ་ནོར་ལས་བརྟེན་ཏེ་བཟོ་དོ་ཡོདཔ་ཨིན་མས། ཏེ་རེ་རེ་སྒོ་ཁ་ལུ་ཏེ་བེ་ལ་གི་ང་བཅས་ཨ་ནི་ཇར་སི་གི་ནི་རེ་རེ་གཉིས་གཉིས་ཏེ་ག་ར་ལུ་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་རོང་ས་ནས་ཏེ་ཨ་ནཱ་ལས་ཨ་ཙི་རེ་ཧབ་ཏ་ཧབ་ཏ་ནང་ལུ་ཏེ་མར་ཁྲོམ་ཁར་བཙོང་ནི་ཨ་ཙི་རེ་ཏེ་ཧབ་ཏ་གི་ཉམས་གསོ་རྐྱབ་ནི་ཨ་ནི་རེ་ཡོད་ཟེར་ཞུ་ནི། ད་ཕག་གི་གསོ་སྐྱོང་མི་ད་ཧེ་མ་འདི་ང་བཅས་ཏེ་གུང་པ་རེ་རེ་ནང་ལུ་ཕག་བཞི་བཞི་ལྔ་ལྔ་ག་གིས་གསོཝ་མས་ཟེར་ཞུ་ནི། ཏེ་ཕག་ཚོངམ་ཟེར་ཏེ་ཕྱུ་གུ་ཚ་ནི་གི་དོན་ལུ་ཡང་ཏེ་ནི་དོ་དུམ་ཕམ་ཨ་ནི་སྦེ་བདག་འཛིན་འཐབ་སྦེ་ཏེ་ད་སྤེལ་ནི་གི་དོན་ལུ་ནངས་པ་ལོ་ལོ་སྦེ་ནེམ་སྦེ་ཟ་ནི་གི་དོན་ལུ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། ད་ད་རེས་ནངས་པ་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ཏེ་ད་ཨ་ནི་སྦེ་ཏེ་ལམ་ལུགས་སྦེ་ཚུ་གིས་ཏེ་ཆོས་བཤད་ལེགས་ཤོམ་སྦེ་གནང་། ཏེ་མི་གི་བསམ་པ་བསམ་སྤྱོད་ཏེ་ད་ཨ་ནི་ཚུ་གོ་བའི་སྒང་ལས་ཏེ་ད་ཨ་ནི་ཕགཔ་གསོ་ནི་འདི་གནམ་མེད་ས་མེད་མ་ཕོ་ཡར་སོ་ཡི་ཟེར་ཞུ་ནི། ཏེ་ད་ཡོདཔ་ཅིག་ང་བཅས་ནཱ་ལས་འབད་བ་ཅིན་གཡུས་ཚན་གཅིག་ནང་ལུ་ཕགཔ་གཉིས་གསུམ་ཨ་ནི་ཅིག་ལས་བརྒལ་ཏེ་གསོ་མི་མེད་ཟེར་ཞུ་ནི། ནད་ཨ་ཙི་ཙི་ད་ལྟོ་རྒྱུས་མ་ཆོད་པར་སྦེ་ཏེ་ཁོ་ད་ཨ་ནི་སྦེ་ཚེ་ཐར་སྦེ་གཏང་དོ་གེ་ཟེར་དོ་ཡང་ནད་མ་བཏུབ་ཅི། ཏེ་ཨ་ནི་སྦེ་ར་གཏང་དོ་གེ་ཨ་ནི་སྦེ་ར་བཤལ་གཏང་དོ་གེ་ཟེར་ནད་མེནམ་ཅིག། ཏེ་ད་ནད་གསོ་སྦེ་ཏེ་ག་གིས་སླབ་མས། ད་ཕགཔ་འདི་རྒྱུག་འདུག་པས། ཏེ་ད་ཨ་ནི་ཕགཔ་གསོ་ནི་ནི་འདི་ལེགས་པས་ཟེར་ག་གིས་ཨ་ནི་སྦེ་སླབ་སྦེ་ཏེ་ད་ནི་འདི་ཡོདཔ་ཅིག་མ་ཕོགཔ་ད་ཡོདཔ་ཅིག་གསོ་སྦེ་བཞུགས་སྦེ་དེ་ཅིག་ལས་ག་ར་རྩ་མེད་འགྱོ་ནི་མས་ཟེར་ཞུ་ནི་ལགས། ཕགཔ་གི་ནི་འདི་ལགས། ཏེ་སོ་ནམ་ཞིང་ལཱ་ཚུ་འབད་བའི་སྐབས་ལུ་ཡང་གཞུང་གིས་དེང་སང་འཕྲུལ་ཆས་ཚུ་གནང་མི་ལས་བརྟེན་ཁོང་མི་སེར་ཚུ་ལུ་ཧེ་མ་དང་ཕྱདཔ་ད་ད་རེས་ནངས་པ་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། ད་ལཱ་འདི་ཧེ་མ་གུ་ད་ད་རིས་ཕྱདཔ་ད་གནམ་མེད་ས་མེད་ཀྱི་ཨ་ནི་འཕྲུལ་ཆས་ཚུ་གི་ཁེ་ཕན་སྦོམ་འདུག་ལགས། ཧེ་མ་ཧེ་མ་གུ་འབད་བ་ཅིན་འདི་ང་བཅས་ཀྱི་ནཱ་གཡུས་ཁ་གི་ལམ་ལུགས་སྲོལ་འབད་བ་ཅིན་ཏེ་ཀོ་བ་གིས་ཕུ་ཡི་ལགས། ཀོ་བ་གིས་ཕུ། ཏེ་ཨ་ནི་ལས་སྐབས་ཅིག་ལས་ཏེ་ཨ་ནི་བྱ་བརྡབ་མས་ལགས། ད་ད་རེས་ནངས་པ་ཨ་ནི་ཀོང་འཕྲུལ་ནང་གུ་བཀལ་ཏེ་ཧེ་མ་ཚར་ཅིག་ཨ་ནི་སྦེ་ཕུ་ཡི་ལགས། ད་ད་རེས་ཨ་ནི་ཊེ་ལར་ནང་གུ་བཏགས་ཏེ་ཕུ་དགོ་ལས་ཏེ་གནམ་མེད་ས་མེད་ཀྱི་ཧེ་མ་དང་ད་རེས་ཀྱི་བར་ན་གུ་ལུ་ཏེ་ཡོདཔ་ཅིག་མི་15-16་དེ་ཅིག་ཁྱད་པར་ཞུགས་མས་ལགས། ཏེ་ཁོང་གི་ལཱ་འདི་འཕྲུལ་ཆས་ཀྱི་ཐོག་ལས་འབད་མི་ལུ་ལས་མི་དང་དུས་ཚོད་ཀྱི་ཐད་ལས་ཡང་སྟབས་བདེ་ཏོག་ཏོ་འགྱོ་ཡོདཔ་ཨིན་རུང་ཁོང་ལུ་དཀའ་ངལ་འདི་ ད་མ་པ་ང་བཅས་ནཱ་ལུ་ད་ཡར་རྒྱས་གོང་འཕེལ་འདི་རྩ་བོ་ཅིག་ང་བཅས་སོ་ནམ་ལས་འབད་བའི་སྒང་ལས་འཕྲུལ་ཆས་ལས་བརྟེན་ཏེ་གིས་སྦེ་ཏེ་འཕྲུལ་ཆས་ཡོདཔ་ཅིག་གུང་པ་རེ་ལུ་རེ་རེ་མེདཔ་ག་ཡང་མེད་ཟེར་ཞུ་ནི་ལགས། བྱ་རྔ་ནེ་གི་ཏེ་པོ་ཊ་ལ་འདི་ཏེ་ད་ཡོདཔ་ཅིག་ག་ཡང་ཤོར་ཉམས་ཡོད། ཏེ་བྱ་རྔ་ནེ་འདི་ཏེ་ད་རེ་རེ་གཉིས་གཉིས་སྦེ་མེད། ད་ཨ་ནི་ང་བཅས་དཀའ་ངལ་ཅིག་འདི་ཅ་ལ་བཙོང་ས་གི་ས་གོ་འདི་ཡོད་པས། ད་ང་བཅས་ཅ་ལ་ནི་མ་ཐོབ་པས་ལགས། ད་ནཱ་ལས་ཊེ་ལར་ནི་ད་ནཱ་ལཱ་འབད་འཕྲོ་སྦེ་ཊེ་ལར་འདི་མེདཔ་ཤོར་སོང་ལགས། ཏེ་ད་མ་གི་སྦོམ་འདི་ང་བཅས་ཀྱི་ཕརམ་ནང་འགྱོཝ་ད་ལུ་ཏེ་ད་དུམ་ཅིག་གི་ཅ་ལ་མ་ཐོབ་པའི་དཀའ་ངལ་ལགས། ཏེ་གཉིས་འདི་བཟོ་མི་ལེ་ཤ་མེད་པས་ལགས་མི་ནང་ལུ། ཏེ་བཟོ་མི་ཉུང་སུ་ཅིག་སྦེ། ད་ཨ་ནི་གི་ཅིག་ག་ཡི་ལུ་ཡང་མི་སེར་གྱིས་ནེ་བ་ར་སླབ་སྟེ་མས། ད་ང་བཅས་ཚོགས་པ་ཅིག་འབད་བའི་སྒང་ལས་ཝའེ་ཏེ་ཚོགས་པ་ཨ་ནི་ཅིག་ཆ་མ་ཡོང་རྒེད་འོག་ཡར་གྱི་ཚུ་ཅིག་འབད་རུང་ཏེ་ད་ཨ་ནི་ཅིག་ཞུ་མི་ཚུགས་པས་ག་ཟེར་སླབ་མི་ལེ་ཤ་ར་ཐོནམ་མས་ཟེར་ཞུ་ནི། རོང་བཟུམ་ཅིག་འབད་རུང་ཏེ་ད་ཨ་ནི་སོ་ནམ་གྱི་འཕྲུལ་ཆས་འདི་མར་བཟོ་བར་འགྱོཝ་ད་ལུ་ཁོང་གི་ཅ་ལ་འདི་ཏེ་ཡོདཔ་ཅིག་ཏི་རུ་བརྒྱ་འོག་འགྱོ་གི་ཅ་ལ་ཡང་ཁྲེ་ཁྲེ་མེད་པའི་སྒང་ལས་ཏེ་སྦོམ་འདི་བཙུགས་པ་ཏེ་ཆུང་ཀུ་འདི་ནི་ནང་ལུ་མར་ཅ་ལ་མེད་པའི་སྒང་ལས་ཏེ་སྦོམ་བཙུགས་བཙུགས་ནི་བར་དོ་སྦེ་འགྱོ་མ་བཏུབ་པའི་སྒང་ལས་ཨ་ནི་གི་དཀའ་ངལ་ཅིག། ད་ཨ་ནི་ཅ་ལ་ནི་ཏེ་ལོག་ཅིག་ཏེ་གཞུང་གི་ཁ་ཐུག་ལས་ཨ་ནི་ཅིག་གནང་ཚུགསཔ་ཅིག་དང་ཏེ་ད་མི་ནང་བཟོ་མི་འདི་ཏེ་ད་ཨ་ནི་ཅིག་ཡང་ལོག་ཅིག་སྦེ་ང་བཅས་ལུ་ཞབས་ཏོག་ཅིག་ཏེ་ཨ་ནི་ཅིག་ཞུ་ཚུགས་པ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཀྱི་འཕྲུལ་ཆས་འདི་དང་ཏེ་ཅ་ཆས་འདི་མ་ཐོབ་པའི་དཀའ་ངལ་འདི་མ་དང་ཕུ་ལས་མེད་ཟེར་ཞུ་ནི་ལགས། ད་མ་ཐོབ་འདི་ད་མེད་པའི་གི་དཀའ་ངལ་འདི་མེད་པའི་ཨིན་ཏེ་འབད་རུང་ད་འདི་ཐད་ལུ་དུས་ཚོད་ལུ་ཏེ་ང་བཅས་མི་སེར་ཡོངས་ལུ་དུས་ཚོད་ལུ་དགོ་པའི་གི་ད་དེ་ལས་དུས་ཚོད་ལུ་ཧེ་མ་ཕར་ཕུལ་མ་ཚུགས་པའི་གི་དཀའ་ངལ་འདི་དུམ་གྲ་ཅིག་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱི་འཕྲུལ་ང་བཅས་ཁག་འབག་གི་ཐོག་ཁ་ལས་ཉོ་ང་བཅས་ཊེན་ཌར་ཐོག་ཁ་ལས་ཉོཝ་ད་ལུ་ཏེ་ང་བཅས་ཀྱི་ཚོང་འབྲེལ་གྱི་ལམ་ལུགས་ཚུ་དང་འཁྲིལ་ཏེ་གིས་འབད་ནི་གིས་ཁྲེ་ཁྲེ་ང་བཅས་ཀྱིས་དུས་ཚོད་ནང་ལུ་ཕུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ཕཱརམ་སྦོམ་འདི་ལུ་ཡོད་མི་གི་ཏེ་ང་བཅས་ཀྱི་བཟོ་མི་གི་མི་ཉམས་མྱོང་ཡོད་མི་གི་མི་ལྔ་གིས་ཏེ་ང་བཅས་རྫོང་ཁག་ལྔ་བལྟ་དགོ་པས་ཟེར་ཞུ་ནི་ལགས། ཏེ་མི་སེར་ཚུ་གིས་ད་བྱ་རྔ་ནི་གི་དུས་ཚོད་ཧབ་ཏ་གཅིག་ཟེར་སླབ་ད་ལུ་ཏེ་འདི་ནང་ལུ་ཏེ་འཕྲུལ་ང་བཅས་ལུ་མར་སྦོམ་འདི་ཕཱརམ་ནང་ལུ་བཅོ་ཁ་རྐྱབ་ནི་གི་ཏེ་འཕྲུལ་30 40་རེ་ཚར་གཅིག་གུ་བཀལཝ་ད་ལུ་ཏེ་འདི་ནང་ལ་ལུ་ཅིག་ནང་ལུ་ལ་ལུ་ཅིག་བཅོ་ཁ་རྐྱབ་ཚུགས་ལ་ལུ་ཅིག་བཅོ་ཁ་རྐྱབ་མ་ཚུགསཔ་ད་ལུ་ཏེ་མི་སེར་ཚུ་ང་བཅས་ང་གནམ་མེད་ས་མེད་སྦུག་གམ་འདི་ཞུ་སྟེ་འོང་ག་མི་ཤེས་ཟེར་ཞུ་ནི་ལགས། ང་བཅས་ཀྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ང་བཅས་ཀྱི་སྒེར་གྱི་ཝརཀ་ཤོབ་ཀྱི་མི་འདི་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་སྒེར་གྱི་ང་བཅས་ཀྱི་དུས་ཅི་གི་ལོ་འདི་ནང་ལུ་ཏེ་ང་བཅས་སྒེར་གྱི་ཝརཀ་ཤོབ་གཉིས་ལུ་ང་བཅས་ཀྱིས་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་ཟླ་རིམ་གཉིས་ཀྱི་རིང་ལུ་ཏེ་མི་བཞི་མི་ངོམ་བཞི་སྤ་རོ་ལས་མི་གཉིས་ཏེ་ཐིམ་ཕུག་ལས་མི་གཉིས་ཏེ་ཁོང་གི་ཝརཀ་ཤོབ་ཀྱི་མིང་འདི་འབད་བ་ཅིན་ཁམས་ས་ཝརཀ་ཤོབ་ཟེར་སྤ་རོ་ལུ་ཁམས་ས་ཝརཀ་ཤོབ་ལས་མི་གཉིས། ཏེ་སྤ་རོ་ལས་བསོད་ནམས་དབང་ཕྱུག་གདོང་ཕེང་ཟེར་ཏེ་ཨ་ནི་ཁོང་སྒེར་གྱི་ཝརཀ་ཤོབ་ཅིག་མས། ཏེ་འདི་ནང་ལུ་ཡང་ང་བཅས་ཁོང་མི་ངོམ་གཉིས་སྦྱོང་བརྡར་ཟླཝ་གཉིས་ཀྱི་དོན་ལས་ང་བཅས་སྦྱོང་བརྡར་བྱིན་ཚར་ཡི་ཟེར་ཞུ་ནི་ལགས། འབྲུག་རྒྱལ་ལྔ་པ་གི་བཙུནམོ་ཁབ་ཏུ་བཞེས་པའི་གི་རྟེན་འབྲེལ་དང་སྦྲགས་གཅིག་ཁར་སྦེ་ང་བཅས་ཀྱི་རྒྱལ་ཁབ་ཡོངས་ལུ་ཏེ་དེ་བཟུམ་མའི་གི་ང་བཅས་མོ་བཱའིལ་ཀི་ལི་ནིཀ་ཟེར་ཏེ་ཅ་ཆས་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་ཏེ་རིན་གོང་སྟོང་པ་སྦེ་བཅོ་ཁ་རྐྱབ་སྟེ་གིས་སྦེ་ཏེ་ཅ་ཆས་ཚུ་ལུ་ཏི་རུ་ཕོགཔ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་འགན་ཁུར་འབག་ཡི་ཟེར་ཞུ་ནི་ལགས། དེ་བཟུམ་མའི་ང་བཅས་མ་འོངས་པ་ལུ་ཡང་ད་ད་རེས་ལས་ཕར་འབད་དེ་འབད་རུང་ང་བཅས་དེ་བཟུམ་མའི་འབད་ནི་གི་ཏེ་ལོ་ལྟར་ལུ་བཞིན་དུ་ང་བཅས་ཀྱིས་ཚར་བཞི་བཞི་རེ་འབད་ནི་གི་འཆར་གཞི་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཆུ་བར་སྤྱི་འོག་གི་གཡུས་ཚན་དེ་ནང་ལུ་གྲུབ་ཐོབ་ལྕགས་ཟམ་པ་གིས་གདན་ས་བཏབ་གནང་མི་རྨང་རྒྱལ་ལྷ་ཁང་ཅིག་ཡང་ཡོདཔ་ཨིན་མས། གྲུབ་ཐོབ་ལྕགས་ཟམ་ནཱ་བྱོན་ནི་འབད་དགོ་མི་གནད་དོན་འདི་ཏེ་ད་ང་བཅས་ར་གི་ནཱ་ཆུ་བར་གཡུས་ཆུ་བར་ཟེར་སླབ་དགོ་མི་ནི་ང་བཅས་ཨ་ནི་ཆུ་བུ་གི་ཚལ་ཆུ་ནི་དང་ང་བཅས་བྲག་སྐྱིད་སྤང་ཚོ་གི་ཆུ་ནི་གི་སྦུག་ལུ་མས་པ་ལགས། ཏེ་ང་བཅས་ར་གི་མི་ཨ་ནི་ས་གནས་ཤེས་ཏེ་ལགས། ས་གནས་ཤེས་ཏེ་གིས་སྦེ་ཏེ་ད་ཨ་ནི་ནང་ལུ་ཏེ་རྡོ་ཐབ་རིམ་གྲོ་ནི་ཚུ་ཏེ་ག་དེ་མེད། ཏེ་མི་ག་ཡང་ཨ་ནི་སྦེ་སྡོདཔ་ད་ཏེ་གྲུབ་ཐོབ་བྱོན་ཏེ་གིས་སྦེ་ཏེ་ད་ཨ་ནི་གི་གཡུས་འདི་ཨ་ནི་ནང་མི་བཏུབ་པས་ཟེར་ཏེ་ཕར་ཆུ་ཕར་ཁ་ལུ་ད་རིས་ཡོད་ས་གི་གཡུས་སྒོ་ནི་ནང་སྤོ་དགོ་མི་ནི་ཏེ་གྲུབ་ཐོབ་ལྕགས་ཟམ་པ་གིས་ཏེ་གནས་འདི་ཁོ་བཞེས་སྦེ་ད་རིས་ཁོ་གི་སྐུ་གཟུགས་ལུ་པུ་ར་ཨ་ནི་སྦེ་བྱེམ་བྱེམ་སྦེ་ཡོད་ལགས། ཡང་མཇལ་ཏེ་གིས་འབད་བ་ཅིན་ཏེ་བྱེམ་ཆུ་བྱེམ་ཆུ་སྦེ་ཡོད་པས། ཏེ་ཨ་ནི་ལས་ཏེ་གཡུས་ཚན་འདི་ཕར་སྤོ། ཏེ་གྲུབ་ཐོབ་ལྕགས་ཟམ་པ་གིས་ཉིནམ་ཐག་ཐག་སྦེ་ད་ཨ་ནི་མར་འདི་ང་བཅས་ར་ཏེ་རྨོ་དོ་ནི་ཚུ་གིས་སྦེ་བཞོན་བཞོནམ་མས་ལགས། ཨ་ནི་ཡར་བཏབ་སྟེ་ཁོ་ཉིནམ་གཅིག་གུ་བཞོན་མི་ཨིན་ཟེར་ད་ཨ་ནི་སྦེ་ཏེ་སླབ་ནི་འདུག་ཟེར་ཞུ་ནི་ལགས། ཏེ་ལྷ་ཁང་འདི་ནང་ལུ་ཡོད་པའི་ཨ་ནི་བུམ་པ་འདི་བོད་པཎ་ཆེན་ལྡེའུ་ཟེར་མི་འདི་གི་ཕྱག་བཟོ་ཨིནམ་ད་བུམ་པ་འདི་གཞན་མི་བུམ་པ་བཟུམ་སྦེ་རྩི་མ་བཏང་པར་བཟོ་བཟོཝ་ཨིནམ་ལས་ཡ་མཚན་ཆེ་ཏོག་ཏོ་དང་བྱིན་རླབས་ཅན་ཅིག་ཨིན་མས། ཏེ་དུས་རྒྱུན་གྱི་སྐུ་མཆོད་འབུམ་སྡེ་ཚུ་ཡང་མ་ཆད་པར་བཟུང་དོ་ཡོདཔ་ཨིན་མས། གྲུབ་ཐོབ་ཀྱི་སྐུ་མཆོད་ཟེར་ཏེ་ད་ཟླཝ་དང་པའི་གི་ཚེས་4་ལུ་ཏེ་སྐུ་མཆོད་ཅིག་བཟུང་ནི་ཡོད་ཟེར་ཞུ་ནི། ཏེ་ད་ཚེས་2་དང་3་ལུ་སྨྱུང་གནས་ཆ་གཅིག་ཏེ་ཨ་ནི་བཀོད་ནི་གི་སྦེ་བཟུང་། ཏེ་ང་བཅས་ར་གི་ཟླཝ་གསུམ་པའི་གི་ཚེས་10་ལུ་ང་བཅས་ར་མདོ་སྡེ་གི་ཏེ་ཆོསཔ་ཆ་ཁྱབ་ཀྱིས་ཏེ་ད་ཞབས་དྲུང་གི་སྐུ་མཆོད་འདི་ཏེ་ང་བཅས་ར་གི་ཏེ་སྐུ་ཏེ་ཨ་ནི་སྦེ་ཆོས་བཤད་རྐྱབ་རྐྱབ་པའི་གི་གཤགས་སྦྱོར་བཟུམ་ཅིག་སྦེ་ ཏེ་ཨ་ནི་ཁོང་གིས་ཆོསཔ་ཆ་ཁྱབ་ཀྱི་རྒྱབ་ཡང་མེད། ཏེ་ཆོསཔ་རྩ་བོ་གསུམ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 ་བཏོན་ནི་ཚུ་གི་དངུལ་ཚུ་ཏེ་གྲ་སྒྲིག་འབད་ཨ་ནེམ་སྦེ་འབད་ཏེ་ཆོསཔ་གཞན་མི་ཆ་ཁྱབ་འོང་། ཏེ་ང་བཅས་ར་ཚེས་10གྱི་ཚེ་ཏེ་ཞབས་དྲུང་སྐུ་མཆོད་བཟུང་། འབྲུགཔ་ཚེ་གཞི་འདི་ཁོང་ཨམ་སྲུ་ཚུ་གིས་སོ་ནམ་གྱི་ལཱ་འབད་དེ་འབུཔ་གྱོག་མོ་བསད་བསད་པའི་ཤ་ཆང་བཟུམ་ཅིག་སྦེ་སྨྱུང་གནས་ཆ་གཉིས་སྲུང་སྟེ་བཟུང་དོ་ཡོདཔ་ཨིན་མས། ཏེ་མདོ་སྟོད་རྒེད་འོག་གི་སྤྱི་འོག་གཅིག་འདི་ཁྱིམ་གུང་པ་བརྒྱད་དེ་ཅིག་ཡོད་མི་ཕུ་ནུམ་དང་ཨ་ཚོ་སྤྱི་འོག་གི་གཡུས་ཚན་འདི་ཨིན་མས། ཏེ་སྤྱི་འོག་འདི་ནང་ལུ་ཡང་གཞན་མི་སྤྱི་འོག་ཚུ་ནང་ལུ་བཟུམ་སྦེ་མཐུན་རྐྱེན་ཚུ་ཐོབ་སྟེ་ཡོདཔ་ལས་ཧེ་མ་དང་ཕྱདཔ་ད་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། ཏེ་མདོ་སྟོད་རྒེད་འོག་གི་སྤྱི་འོག་མཇུག་ར་བྱ་བྱིའུ་ལི་ཆུ་གཡུས་ཚན་གྱི་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་ནང་ལུ་ཁྱིམ་གུང་པ་85དེ་ཅིག་དང་མི་རློབས་235དེ་ཅིག་ཡོདཔ་ཨིན་མས། སྤྱི་འོག་འདི་ནང་ལུ་ཡང་བརྒྱུད་འཕྲིན་དང་སོ་ནམ་ཞིང་ལམ་དེ་ལས་གློག་མེ་གི་མཐུན་རྐྱེན་གནང་སྟེ་ཡོདཔ་ལས་ཁོང་ལུ་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། ད་མར་ཁུ་དང་གློག་མེ་གི་འདི་ཏེ་སླབ་ས་མིན་ནུག། མར་ཁུ་སྦེ་མར་ཁུ་ལི་ཊར་ལྔ་གི་རེ་རེ་ཁལ་14་15ཅིག་སྦེ་བསྡུ་མི་ཚུགས་པས། ཏེ་འདི་ཏི་རུ་ག་དེ་ཅིག་སྤྲོད་དགོ་པས། ཏེ་ཨ་ནི་གི་ཟླཝ་གཅིག་གི་ནང་ལུ་ཡར་ཊོན་200་མར་མོན་150མས། ཏེ་ཁྱད་པར་འོང་ནི་འདུག་ཏེ། ཁྱིམ་ནང་ཡང་གློག་མེ་ལས་བརྟེན་ཏེ་ཟ་ཡི། ཁྱིམ་ནང་ཡང་ཤིང་འཐུ་མི་འོང་ང་བཅས། ནཱ་ཡང་གློག་མེ་ལས་བརྟེན་ཏེ་བསྡུ་མི། ཆུ་མེ་ཡང་གློག་མེ་ལས་བརྟེན་ཏེ་ཕྱགས་ཡི། པུ་ར་ད་ཅི་མི་གིས་རོགས་འབད་ཡི་ང་བཅས། བུ་ཇི་ལི་འདི་དྲིན་ཅན་ཨིན། ད་རོགས་ཀྱི་ཕམ་ཡང་ལྷག་བུ་ཇི་ལི་གི་མི། ཏེ་སྤྱི་འོག་འདི་ནང་ལུ་གཞན་མི་མཐུན་རྐྱེན་ཚུ་ཐོབ་སྟེ་ཡོདཔ་ཨིན་རུང་ཁོང་ལུ་འཐུང་ཆུ་གི་དཀའ་ངལ་ཡོདཔ་ཨིན་མས། བྱ་བྱིའུ་གི་གཡུས་ཚན་ནི་དོན་ལུ་སློབ་གྲྭ་དང་གཅིག་གཅིག་ཁར་སྦེ་ནཱ་ལས་ང་བཅས་ར་གི་རྒེད་འོག་གི་ཏེ་རྒྱབ་སྐྱོར་ལས་རིམ་འདི་ཏེ་ང་བཅས་ཀྱི་ཨ་ནི་ཏེ་ཕོ་རེསཊ་ཨ་ར་ནགས་ཚལ་སླབ་མས་ལགས། ཏེ་ཨིང་སྐད་ནང་ཞུ་བ་ཅིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་བྱ་བྱིའུ་གི་ནང་གི་ཏེ་འཐུང་ཆུ་འདི་ཏེ་རྐ་འདི་གནམ་མེད་ས་མེད་ཅིག་རྒྱ་ཆེ་ཏོག་ཏོ་སྦེ་མེད་ཟེར་ཞུ་ནི་ལགས། ཏེ་ཨ་ནི་ད་རེས་ཀྱི་གནས་སྐབས་འདི་ནང་ལུ་ཏེ་ཨ་ཙི་ཅིག་ཏེ་ད་ལོང་སྟེ་འབད་རུང་ཏེ་ལོ་ལྔ་དེ་ཅིག་གི་རྒྱབ་ལས་འདི་ཏེ་ང་བཅས་ཀྱི་ཏེ་ནཱ་བྱ་བྱིའུ་དང་སློབ་གྲྭ་མ་གི་རྒེད་འོག་གི་ད་འབདཝ་ད་ཏེ་ང་བཅས་ཀྱི་འཐུང་ཆུ་ནི་ཏེ་མི་ལང་ནི་གི་ཏེ་མནོ་བསམ་ཅིག་ང་ལུ་ཨ་ནི་སྦེ་གཏང་དོ། ཏེ་ཨ་ནི་འབད་ནི་གི་འཐུང་ཆུ་ཨ་ཙི་ཅིག་ཏེ་ང་བཅས་ལུ་དཀའ་ངལ་ཅིག་བྱུང་དོ་ཟེར་ཞུ་ནི་ལགས། ཏེ་མདོ་སྟོད་རྒེད་འོག་གི་མི་སེར་ཚུ་ན་ཚ་རེ་བྱུང་བའི་སྐབས་སྨན་ཁང་འདི་སྤ་རོ་ཁེབས་ཏེ་ཨོ་ལ་ཐང་ལུ་ཡོད་པའི་སྨན་ཁང་ནང་ལུ་འགྱོ་དོ་ཡོདཔ་ད་ཁོང་གི་ཨ་ལུ་ཚུ་དཔེ་ཆ་ལྷབ་སའི་སློབ་གྲྭ་འདི་བྱ་བྱིའུ་ལུ་ཡོད་པའི་མདོ་སྟོད་འབྲིང་རིམ་འོག་མའི་སློབ་གྲྭ་ནང་ལུ་ལྷབ་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་སྤྱི་ལོ་1984ལུ་གཞི་བཙུགས་འབད་ཡོདཔ་ད་དེ་ནང་ལུ་དཔེ་ཆ་ལྷབ་མི་སློབ་ཕྲུག་ཨ་ལུ་385དང་སློབ་དཔོན་18ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་འཐུང་ཆུ་དང་གློག་མེ་དེ་ལས་གློག་རིག་ཀམ་པིའུ་ཊར་གྱི་མཐུན་རྐྱེན་ཚུ་ལེགས་ཤོམ་སྦེ་ར་ཐོབ་སྟེ་ཡོདཔ་ཨིན་མས། རྩིས་འཕེལ་དང་རིག་འཕེལ་གྱི་ཏེ་སྡེ་ཚན་གྱིས་འབད་ཞིནམ་ལས་ཏེ་ང་བཅས་སློབ་གྲྭ་ནང་ལུ་བསྡོམས་ཀྱིས་བརྒྱད་ངེས་ཏིག་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ད་ཀམ་པིའུ་ཊར་གྱིས་འབད་ཞིནམ་ལས་ད་རེས་ནངས་པ་སློབ་རིམ་དྲུག་པ་གི་ཡར་ཆ་ཏེ་ཁོང་ཆོས་སྲིད་ནང་ལུ་གཞི་བཙུགས་ཏེ་ཏེ་ང་བཅས་ཡང་སློབ་དཔོན་མ་བཏུབ་སྦེ་ནཱ་ཐོབ་སྟེ་ཡོད། ཏེ་སློབ་དཔོན་གྱིས་འབད་ཞིནམ་ལས་ཏེ་ཁོ་ར་གི་བསྟུན་ཆོས་ཀྱི་རིགས་རྣམས་ལུ་མ་བཏུབ་བཏུབ་སྦེ་ར་བསྟུན་ཏེ་ད་ལྟོ་གྲུབ་འབྲས་མ་བཏུབ་ཐོན་ཟེར་ཞུ་ནི་ལགས། ཏེ་ཁོང་ཨ་ལུ་ཚུ་གི་དོན་ལུ་རྩེད་ཐང་ཡང་སྦོམ་སྦེ་བཟོ་སྟེ་ཡོདཔ་ད་ཨ་ལུ་ཚུ་རྩེདམོ་རྩེ་སྟེ་སྡོད་སའི་གླིང་ག་ཅིག་ཡང་བཟོ་སྟེ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་ལམ་གྱི་དཀའ་ངལ་ཡོདཔ་ལས་ལམ་འདི་རྩི་ནག་བཏང་ནིའི་འཆར་གཞི་ཡོདཔ་ཨིན་མས། དུས་ཅི་འཆར་གཞི་10པ་འདི་མཇུག་མ་བསྡུ་བའི་ནང་འཁོད་ནང་ལུ་ར་ད་ཨིན་དང་མེན་ཏེ་ང་བཅས་ལམ་ཅིག་སྟོན་དགོ་པས། ད་ལམ་འདི་མར་ལས་ནཱ་ཚུན་ཚོད་ཏེ་ལེགས་ཤོམ་སྦེ་ར་ད་རྩི་འདི་བི་ལེཀ་ཊོབ་ཟེར་ཞུཝ་མས། ད་བི་ལེཀ་ཊོབ་འདི་ཨིན་ཅི་མིན་ཅི་འབད་ཚུགསཔ་འབད་བ་ཅིན་ཏེ་ང་བཅས་ནཱ་སྡོད་མི་གི་སློབ་ཕྲུག་ལྷག་པར་དུ་ང་བཅས་སློབ་དཔོན་ཚུ་ལས་ཏེ་དཀའ་ངལ་འདི་གནམ་བྱཱར་ལུ་མ་པ་ལས་མི་ཐོན་ནུག། འདི་ཏེ་ང་རའི་ཁ་ཐུག་ལས་ནཱ་གསལ་ཞུ་འབདཝ་ད་ཏེ་དུས་ཅི་འཆར་གཞི་10པ་གི་ལཱ་ལྷག་མཇུག་འདི་ར་ངོ་མ་འདི་ང་བཅས་ནཱ་གི་ད་ལྟོ་ལམ་འདི་ད་གཏན་འཁེལ་དུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་སློབ་གྲྭ་འདི་ནང་གི་ཨ་ལུ་འཛིན་གྲྭ་བརྒྱད་པ་མཐར་འཁྱོལ་མི་ཚུ་འབྲུག་གི་སློབ་གྲྭ་ཆེ་བ་ནང་ལུ་འགྱོ་དོ་ཡོདཔ་ཨིན་མས། ཏེ་སྤྱིར་བཏང་མདོ་སྟོད་རྒེད་འོག་གི་མི་སེར་ཚུ་གི་རེ་བ་འདི། ང་བཅས་མདོ་སྟོད་རྒེད་འོག་ནང་ད་གཞུང་ལས་རེ་ཞུ་ཟེར་སླབ་རུང་ཏེ་ང་བཅས་རྒེད་འོག་གི་མི་སེར་ཡོངས་ཀྱི་ཁ་ཐུག་ལས་ག་འདུག་ཟེར་བ་ཅིན་ཏེ་ང་བཅས་རའི་གི་ལམ་ཁག་གཉིས་ཡོད་མི་འདི་ཤར་རི་དང་ནུབ་རི་གི་ལམ་ཁག་གཉིས་ཡོད་མི་འདི་ཏེ་ད་རྩི་ནག་ཅིག་གཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་མི་སེར་གྱིས་ཏེ་དེ་སྦེ་ར་བསམ་འཆར་བསྐྱེད་དེ་ཟེར་ཞུ་ནི་ལགས། གཉིས་པའི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རའི་གི་མདོ་སྟོད་སློབ་གྲྭ་ཆུང་བ་འདི་ཏེ་ཡར་སེང་འབད་དེ་གི་ཆེ་བ་ཅིག་ལུ་ཏེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མདོ་སྟོད་རྒེད་འོག་ནང་ལུ་ཏེ་ནཱ་ལས་ཏེ་ཡར་དྲགཔ་འདི་ཏེ་སྦོམ་མིན་ནུག་ཟེར་མི་སེར་ཚུ་གིས་བསམ་འཆར་དེ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ལགས། ཏེ་མདོ་སྟོད་རྒེད་འོག་གི་མི་སེར་ཚུ་གིས་སོ་ནམ་ལཱ་ལས་ཐོན་པའི་ཐོན་ཁུངས་ཚུ་སྤ་རོ་ཚོད་བསྲེ་ཁྲོམ་ཁར་འབག་སྟེ་ཚོང་འབྲེལ་འཐབ་ཞིནམ་ལས་འོང་འབབ་བཟོ་དོ་ཡོདཔ་ཨིན་མས། རེ་འདི་ལེགས་ཤོམ་སྦེ་ཟིན་མི་འདུག་ལགས། ཏེ་རེ་70སྦེ་ཟིན་མི་འདུག། བྱ་བུ་ད་འདི་ཆུམ་ཁལ་10བཙོང་པ་ཅིན་15000་རེ་ཐོབ་པས་ལགས། ཏེ་ད་རིས་འབདཝ་ད་འདི་རེ་ཁལ་1སྦེ་བཙོང་མི་ཚུགས་པས། ཏེ་རེ་30དེ་རེ་བཙོང་ཚུགས་པས་ལགས། རྒུན་ཆང་ད་རུང་གོང་ཅིག་སྦེ་མིན་འདུག་ལགས། ཉུངམ་དོ་ ཏེ་སྒོར་མོ་མི་ཐོབ་པས་ལགས། ཆུམ་ལེ་ཤ་འོངམ་ད་སྒོར་ཨ་ཙི་སྦེ་མི་ཐོབ་ལགས། ཏེ་ད་ལྟོ་ཚུན་ཚོད་གཞུང་གིས་མདོ་སྟོད་རྒེད་འོག་གི་སྤྱི་འོག་ཚུ་ནང་ལུ་ཁོང་མི་སེར་ཚུ་གི་སྐྱིད་སྡུག་གཟིགས་ཏེ་སྦེ་དཀའ་ངལ་ཚུ་སེལ་གནང་ཡོདཔ་མ་ཚད་ད་ལས་ཕར་ཡང་སྐྱིད་སྡུག་གཟིགས་གནང་འོང་མནོ་བའི་རེ་བ་སྦོམ་བསྐྱེད་དེ་སྦེ་འདུག་ཟེར་ཞུ་ནི། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ངལ་རྩོལ་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔ་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་བསལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་བསལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་བསལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་ 770000 ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ 770000 དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་7པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་6པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་7པའི་ཚེས་1ལས་7ཚུན་རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ནུག། བློན་ཆེན་གྱིས་བརྟག་ཞིབ་འབད་མི་ས་གཏེར་ཚུ་བཏོན་དགོཔ་ཐོན་པ་ཅིན་ཡུན་བརྟན་དང་གནོད་པ་མེད་པའི་གི་ཐབས་ལམ་དྲག་ཤོས་ཚུ་ལག་ལེན་འཐབ་འོང་ཟེར་ཨིན་མས། སྤ་ སྤ་རོ་ཨེཕ་སི་དང་ཨ་བུ་མུས་ལིམ་ཕ་ར་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ནངས་པ་ལྕང་གླིང་མི་ཐང་ནང་ལུ་སྦེ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོའི་རྩེད་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་སློབ་སྦྱོང་མཐར་འཁྱོལ་མི་ཚུ་ལུ་གསུང་བཤད་གནང་བའི་སྐབས་རྒྱལ་ཁབ་ཀྱི་མདུན་ལམ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགན་ཁུར་ཚུ་གི་སྐོར་ལས་གསུངས་གནང་ནུག། ད་རུང་མི་དབང་མཆོག་གིས་རྒྱལ་ཁབ་ཀྱི་དོན་ལུ་བློ་གཏད་ཚུགས་པའི་དཔལ་འབྱོར་བཟོ་དགོཔ་ཁག་ཆེ་བའི་སྐོར་ལས་དང་འཕྲུལ་རིག་གོང་འཕེལ་དེ་ལས་དམིགས་བསལ་གྱི་ཞབས་ཏོག་གི་དོན་ལུ་བཅོས་རིག་འདི་འཇོན་ཐང་ཅན་ཅིག་དགོ་པའི་སྐོར་ལས་གསུངས་ཡོདཔ་ཨིན། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་འཛམ་གླིང་གི་གནས་སྟངས་དང་བསྟུནམ་ད་ང་བཅས་རའི་ངོ་རྟགས་འདི་གཞན་དང་མ་འདྲཝ་སྦེ་ཡོདཔ་མ་ཚད་འབྲུགཔ་ཆ་ཁྱབ་ལུ་རིག་པ་དང་འཇོན་ཐབས་ཚུ་ཡོདཔ་ལས་ངོ་རྟགས་དང་རིག་རྩལ་ཚུ་གཡོག་བཀོལ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ཕྱག་ལཱ་ཚུ་གྲུབ་འབྲས་ག་དེ་སྦེ་ཐོན་འོང་ག་འབྲུག་པའི་མི་སེར་ཚུ་ལུ་རག་ལས་ཟེར་ཨིནམ་ད་དེ་གིས་འབྲུག་པའི་མི་རྒྱུད་ཚུ་ལུ་ཕན་ཐོགས་འོང་ཟེར་གསུངས་ཡི། ཏེ་དུས་ཅི་གི་སློབ་སྦྱོང་མཐར་འཁྱོལ་མི་བསྡོམས་ཀྱིས་258ཡོད་ས་ལས་ཕོ་སྐྱེས་154དང་ཨམ་སྲུ་104ཡོདཔ་ཨིན་མས། དེ་ཚུ་གི་གྲས་ལས་177གྱིས་ཚོང་འབྲེལ་བདག་སྐྱོང་ནང་གཙུག་ལག་མཐོ་རིམ་གྱི་ཤེས་ཚད་དང་23གྱིས་རྩིས་རིག་ནང་གཙུག་ལག་འོག་མའི་ཤེས་ཚད་དེ་ལས་ཁོང་30གིས་བརྡ་དོན་འཕྲུལ་རིག་ནང་དང་28ཀྱིས་དངུལ་འབྲེལ་འཛིན་སྐྱོང་ནང་གཙུག་ལག་འོག་མའི་ཤེས་ཚད་ཚུ་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་ཀ་ས་གི་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གཟིགས་སྐོར་གནང་ནུག། དེ་དང་གཅིག་ཁར་དགེ་ལེགས་ཕུག་ལུ་སྦེ་མི་དབང་མངའ་བདག་རིན་པོ་ཆེ་གིས་མི་དབང་རྒྱལ་པོའི་སྲསམོ་མཆོག་དང་ལྷན་བཞུགས་གནང་ཡོདཔ་ཨིན། མི་དབང་རྒྱལ་པོའི་སྲསམོ་མཆོག་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་ཆོས་འཁོར་ཇི་ཨེམ་སི་གི་སྒྲིང་ཁྱིམ་དང་དགེ་ལེགས་ཕུག་ཁྲོམ་ཁར་གཟིགས་ཞིབ་ཚུ་གནང་བའི་ཁར་ཨོ་རྒྱན་ནོར་ལྷ་མཆོད་རྟེན་ནང་ལུ་ཐུགས་སྨོན་ཚུ་ཕུལ་གནང་ནུག། དེ་བཟུམ་སྦེ་མི་དབང་རྒྱལ་པོའི་སྲསམོ་མཆོག་གིས་གསར་སྤང་རྫོང་དང་ཕུ་ལ་རི་ལུ་ཡང་གཟིགས་ཞིབ་ཚུ་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་འབྲུག་ལུ་གཟིགས་སྐོར་ནང་བྱོན་མི་དེ་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་ཕུལ་མི་དང་བསྟུན་བྱོན་ཡོདཔ་ཨིན་མས། དེ་མ་ཚད་མི་དབང་རྒྱལ་པོའི་སྲསམོ་མཆོག་གིས་ཇ་པཱན་གྱི་སྲོལ་བཟང་ཚུ་འབྲུག་ལུ་ཡང་གཞི་བཙུགས་འབད་ནིའི་ལས་རིམ་ཚུ་ནང་གྲལ་ཞུགས་གནང་ནི་སྦེ་འདུག། ཏེ་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་འདི་ཇ་པཱན་གྱི་རྒྱལཔོ་ཤོ་ཝ་གི་ཚབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ཨོ་ལ་ཁ་ལུ་ཡོད་མི་སྣུམ་འཁོར་བཅོ་ཁ་གི་ཇོ་བདག་ཚུ་ལུ་གཞུང་ས་ནང་ལུ་ལྕགས་ར་རོ་དང་གཞན་མི་ར་རོ་བཞག་མི་ཚུ་འཐུ་འབག་དགོ་པའི་བཀོད་རྒྱ་བཏང་མི་དང་བསྟུན་ཏེ་ཇོ་བདག་མང་ཤོས་ཅིག་གིས་ར་བཀོད་རྒྱ་དེ་ལུ་གནས་ཡོདཔ་ཨིན་མས། ཏེ་ས་གོ་དེ་སྦེ་སེལ་དགོ་མི་དེ་ཡང་འཁོར་ལམ་ལེགས་བཅོས་དང་འབྲེལ་བའི་གི་གཞི་རྟེན་མཐུན་རྐྱེན་གོང་འཕེལ་ལཱ་གི་ཆ་ཤས་ལས་རིམ་ཅིག་ཨིན་མས། ཏེ་ལས་རིམ་འདི་ལུ་སྣུམ་འཁོར་བཅོ་ཁ་གི་ཇོ་བདག་ཚུ་གི་རྒྱབ་སྐྱོར་ཡོད་དེ་ར་འབད་རུང་ལཱ་དེ་གིས་ཁོང་གི་ཚོང་ལཱ་ལུ་ཐོ་མི་ཕོག་ག་མནོ་བའི་ཚ་གྱང་ཡོད་ཟེར་བཤད་ཅི། ཐིམ་ཕུག་ཁྲོམ་སྡེ་གི་བཀོད་རྒྱ་ཅིག་དང་འཁྲིལ་ཏེ་ཐིམ་ཕུག་ཨོ་ལོ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་ཁོངས་ཚུ་ནང་ལས་ལྕགས་དང་གཞན་མི་ར་རོ་མང་ཤོས་ཅིག་ར་འཐུ་སྟེ་འདུག། དེ་ཡང་ཐིམ་ཕུག་ཁྲོམ་སྡེ་གིས་སྣུམ་འཁོར་བཅོ་ཁང་དང་སའི་ཇོ་བདག་ཚུ་ལུ་སྤྱི་ཟླ་འདི་གི་སྤྱི་ཚེས་7གྱི་ནང་འཁོད་ལུ་སྣང་བ་མེད་པར་རྐྱབ་མི་མཐུན་རྐྱེན་དང་ལྕགས་དང་གཞན་མི་ར་རོ་ཚུ་སེལ་ཚར་དགོ་པའི་བཀོད་རྒྱ་བཏང་ཡོདཔ་ཨིན་མས། ཏེ་དེ་སྦེ་འབད་དགོ་མི་དེ་ཡང་ཟླཝ་10དེ་ཅིག་གི་རྩིས་འགོ་ནི་ཨིན་མི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལས་འགུལ་ཅིག་འགོ་འདྲེན་འཐབ་ནི་སྦེ་ཡོདཔ་ལས་བརྟེན་ཨིན་མས། དེ་གིས་སྦེ་འཁོར་ལམ་ལེགས་ཤོམ་མེད་མི་དང་ཧ་ཀ་ཧོ་ཀ་ཚུ་ལས་བརྟེན་པའི་གདོང་ལེན་ཚུ་མར་ཕབ་འབད་ཚུགས་ནི་ཨིན་མས། ང་བཅས་རའི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལམ་ག་ར་ང་བཅས་ནཱ་ཝརཀ་ཤོབ་ཀྱི་ལམ་འདི་ཚུ་འདི་པུ་ར་མེདཔ་ཐལ་ཅི་སྨོ་ལགས། ལ་ལུ་མང་ཤོས་ར་ཧོ་ཀ་ཡོད། ནཱ་ཀསི་ཊ་མར་འདི་ཚུ་ཐབས་མེད་པར་ནཱ་བྱོནམ་མས་ལགས། ང་བཅས་ར་ད་ག་རི་བཟོ་ས་འདི་ཨོ་ལ་ཁ་རྐྱངམ་ཅིག་མེན་པར་ད་ལྟོ་སྨོ་ལགས། ཨ་ནི་འབད་ནི་ཐབས་མེད་པར་འོངམ་མས། ད་གཞན་ཁར་ཡོད་པ་ཅིན་ནི་ང་བལྟ་བ་ཅིན་ནཱ་རང་ལས་ར་འགོ་བཙུགས་ཏེ་ནཱ་འོང་དགོ་མནོ་ཅིག་འདི་མིན་ནུག་ལགས། ལམ་འདི་ཚུ་བལྟ་འབདཝ་ད་ལགས། མ་གཞི་ཇོ་བདག་ཚུ་གིས་གཞི་རྟེན་གོང་འཕེལ་ལས་འགུལ་འདི་ལུ་ངོས་ལེན་དང་རྒྱབ་སྐྱོར་ཚུ་ཡོདཔ་སྦེ་ཨིན་རུང་བཟོ་སྐྲུན་གྱི་ལཱ་ཚུ་ལས་བརྟེན་ཚོང་ལཱ་ལུ་ཐོ་མི་ཕོག་ག་ཟེར་བའི་ཚ་གྱང་ཡང་ལང་སྟེ་འདུག། ད་ཟླཝ་10ཁ་བ་རི་བ་སྦེ་ཝརཀ་ཤོབ་བན་ཅིག་རྐྱབ་སྡོད་དགོ་པ་ཅིན་ནི་ང་བཅས་ཁང་གླ་སྤྲོད་མི་ཚུགས་པས་སྨོ་ལགས། མི་མང་ཧེང་ཚུ་གིས་ཟླ་རམ་གྱི་མ་དངུལ་སྤྲོད་དགོ་པས། ཁང་གླ་འདི་གི་ཐོག་ཁ་ལུ། ཨ་ནི་འདི་ཚུ་ང་བཅས་ལས་མི་ཐོན་མ་ལཱ་ཁག་བཏང་འོང་། ལཱ་འདི་ཟླཝ་ཟླཝ་སྦེ་བན་རྐྱབ་བཞག་དགོ་པ་ཅིན་ཨ་ནི་འདི་འོང་ཟེར་ང་བཅས་ཞུ་ནི་ཞུ་ཡི། པེཆ་པེཆ་སྦེ་བཟོ་གེ་ཟེར་སླབ་སྟེ་ད་ཨ་ནི་པེཆ་རེ་རེ་ནང་ལུ་ག་དེམ་ཅིག་འགོར་དགོ་འདི་ད་ལྟོ་ང་བཅས་ཀྱིས་ཞུ་མི་ཚུགས་པས། Maybe another 10, 15 days ཨ་ནེམ་ཅིག་འདི་འགོར་ནི་མས་ལགས། ད་ཨ་ནེམ་ཅིག་ར་འབད་ནི་འདི་ང་བཅས་ཀྱིས་ད་རང་གིས་འབད་རུང་འདི་ནེམ་ཆ་རོགས་འབད་དགོ་པས་སྨོ་ལགས། ས་ཁོངས་འདི་སེལ་དགོ་པའི་ཞག་དུས་འདི་ཚང་ཡོད་མི་དང་བསྟུན་ཁྲོམ་སྡེའི་འགོ་དཔོན་ཚུ་གིས་ལྟ་རྟོག་ཚུ་འབད་ནི་སྦེ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་གལ་སྲིད་ལྕགས་དང་གཞན་མི་ར་རོ་ཚུ་འཐུ་སྟེ་མེད་པ་ཅིན་ཁྲོམ་སྡེ་གི་ངོས་ལེན་ཚུ་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། དེ་ཡང་ཁྲོམ་སྡེ་གི་ཁྱབ་བསྒྲགས་དང་འཁྲིལ་ཏེ་ཇོ་བདག་གིས་མ་ལེན་པར་ལུས་མི་སྣུམ་འཁོར་དང་གཞན་མི་ཅ་རོ་ག་ཅི་ར་ཨིན་རུང་མི་མང་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་འདི་ནགས་ལུང་མེད་པའི་གི་རྒྱལ་ཁབ་ཅིག་ཨིནམ་ད་དེ་ཡང་འབྲུག་གི་རྩ་ཁྲིམས་ཆེན་མོ་ནང་ལུ་ས་ཆ་མང་ཤོས་ཅིག་ནགས་ཚལ་གྱིས་ཁྱབ་སྟེ་བཞག་དགོཔ་སྦེ་འཁོད་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ལུ་འགོ་དང་པ་ཞིབ་འཇུག་ཅིག་འབད་བའི་གི་ཤུལ་ལས་ནགས་ཚལ་འདི་ཚུ་གི་འོག་ལུ་ཟངས་དང་ལྕགས་ཀྱི་རིགས་དེ་ལས་ཊང་སི་ཊེན་ཟེར་མི་ས་གཏེར་གྱི་རིགས་མ་འདྲཝ་ཚུ་ཡོད་པའི་གི་བརྡ་མཚོན་ཐོན་ནུག། འབྲུག་གི་རྩ་ཁྲིམས་ཆེན་པོ་ནང་ལུ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60བཞག་དགོཔ་སྦེ་འཁོད་དེ་ཡོད་ས་ལས་ད་རེས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་72ཡོདཔ་ཨིན་མས། དེ་གིས་སྦེ་ལོ་ལྟར་བཞིན་དུ་རྒྱལ་ཁབ་ནང་ལས་ནགས་ལུང་ཊཱན་ས་ཡ་ཕྱེད་དང་གཉིས་དེ་ཅིག་ཐོན་དོ་ཡོད་རུང་ནགས་ལུང་ཊཱན་ས་ཡ་དྲུག་ལྷགཔ་ཅིག་ནགས་ཚལ་ནང་ཐིམ་དོ་ཡོད་མི་འདི་ནགས་ཚལ་ཉམས་སྲུང་འབད་ཡོད་པའི་བརྡ་མཚོན་སྟོནམ་ཨིན་མས། ད་རུང་ནགས་ཚལ་ཉམས་སྲུང་འབད་མི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ལས་གཅིག་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ནང་འཁོད་ལུ་གནམ་གྲུ་ནང་ལས་ས་གཏེར་གྱི་ལྟ་ཞིབ་འབད་བའི་སྐབས་ནགས་ཚལ་གྱི་འོག་ལུ་ཟངས་དང་ཊང་སི་ཊེན་དེ་ལས་ལྕགས་ཀྱི་རིགས་གཞན་ཚུ་ཡོད་པའི་བརྡ་མཚོན་སྟོན་ནུག། དེ་གིས་སྦེ་ས་རི་དང་ས་གཏེར་ལས་ཁུངས་ཀྱིས་ས་གཏེར་གྱི་རིགས་ཚུ་ཡོད་ག་མེད་ག་བལྟ་དོ་ཡོདཔ་ཨིན་མས། ཨིན་རུང་ས་གཏེར་གྱི་ལཱ་འབད་མི་དེ་གིས་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་ལུ་ཐོ་ཕོག་ནི་བཟུམ་ཅིག་ཡོད་རུང་ལས་ཁུངས་ཀྱིས་ས་གཏེར་གྱི་ཆོག་ཐམ་ཐོབ་ནིའི་དོན་ལུ་མཐའ་འཁོར་དང་ནགས་ཚལ་དེ་ལས་ལམ་སྲོལ་གྱི་ཉོག་མེད་ཚུ་དགོ་ཟེར་ཨིན་མས། ཏེ་ས་རི་དང་ས་གཏེར་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཕུན་ཚོགས་རྣམ་རྒྱལ་གྱིས་སླབ་མི་ནང་རྒྱལ་ཡོངས་ཀྱི་གླིང་ག་དང་སྲུང་སྐྱོབ་འབད་དེ་ཡོད་པའི་ཉམས་སྲུང་གི་ས་གོ་ཚུ་ནང་ལས་ས་གཏེར་བཏོན་ནི་ཚུ་བཀག་དམ་འབད་དེ་ཡོད་ཟེར་བཤད་ཅི། འདི་དང་གཅིག་ཁར་འབྲུག་ལུ་རྡོ་དཀར་དང་ཇིབ་སམ་དེ་ལས་རྡོ་བཏོན་སའི་བཟོ་གྲྭ་འཕྲུལ་ཁང་ཚུ་ཡོདཔ་ཨིན་རུང་ཟངས་དང་ཊང་སི་ཊེན་དེ་ལས་ལྕགས་བཟུམ་གྱི་གཏེར་ཚུ་བཏོན་ནི་གི་དོན་ལུ་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ལས་ཁུངས་ཀྱིས་མ་འོངས་པའི་ནང་ས་གཏེར་འདི་ཚུ་དང་འབྲེལ་བའི་གོང་འཕེལ་གྱི་ལཱ་ག་ཅི་བཟུམ་ཅིག་ར་འབད་རུང་ཉེན་སྲུང་དང་ལྡན་པའི་ལག་ལེན་འཐབ་ནི་གི་དོན་ལུ་འཛམ་གླིང་ནང་གི་ཐབས་ལམ་དྲག་ཤོས་དང་འཕྲུལ་རིག་གི་མཁས་མཆོག་ཚུ་དང་གཅིག་ཁར་མཉམ་འབྲེལ་འབད་ནི་འདི་ཨིན་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་ས་གཏེར་འདི་ཚུ་དང་འབྲེལ་བའི་ལཱ་ཚུ་འབད་དགོ་པ་ཅིན་གནོད་པ་ཉུང་སུ་དང་ཕྱགས་སྙིགས་མར་ཕབ་འབད་ཚུགས་པའི་འཕྲུལ་རིག་ཚུ་ལུ་གཙོ་རིམ་བཟུང་འོང་ཟེར་ཨིན་མས། དེ་གིས་སྦེ་ནགས་ཚལ་ཚུ་ཉམས་སྲུང་འབད་ནི་དང་ས་ཆ་ཉམས་ནི་གི་ཉེན་ཁ་ཡོད་མི་ཚུ་མར་ཕབ་འབད་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ས་གཏེར་ཚུ་རྡོ་བརྐོ་སྟེ་བཏོན་དོ་ཡོདཔ་ལས་ས་གཞི་དང་ཆུ་དེ་ལས་རི་དྭགས་སེམས་ཅན་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་བློན་ཆེན་གྱིས་ས་གཏེར་ཡུན་བརྟན་གྱི་དོན་ལུ་ཞུ་སྐྱེལ་ཚུ་ཧེ་མ་ལས་ར་བཟོ་སྟེ་ཡོད་ཟེར་གསུངས་ཡི། གཡུས་ཚུ་གི་གྲུབ་འབྲས་ཡང་ཏེ་ལེགས་ཤོམ་ཐོན་ལེབ་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ས་གཏེར་བཏོན་ནི་གི་དོན་ལུ་ང་བཅས་ལཱ་འབད་དགོ་པ་ཅིན་དང་པ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་ལུ་གནོད་མ་གནོདཔ་ཅིག་སྦེ་གནོད་ནི་འདི་ཕར་བཞག། དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ང་བཅས་ཀྱིས་ཀོན་ཊི་བིའུཊ་འབད་ཚུགསཔ་ཅིག་སྦེ་ཧེང་སྐལ་ར་སྒྲིང་སྒྲིང་བཟོ་ཚུགསཔ་ཅིག་སྦེ་ར་ཏེ་ལཱ་ག་ཅི་ར་འབད་རུང་ཨ་ནེ་སྦེ་ར་འབད་དགོ་ཟེར་ཞུ་ནི། ད་ཨ་ནི་གཞི་རྩ་འདི་གསརཔ་མེན། ད་ལྟོ་ཡང་དེ་སྦེ་ར་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གཞུང་གི་ཁ་ཐུག་ལས་གནས་ཚད་གསལ་ཏོག་ཏོ་སྦེ་ཡོད་ཟེར་ཨིནམ་ད་དེ་ཡང་ས་གཏེར་འདི་ཚུ་རྒྱལ་ཁབ་ལུ་དགོཔ་ཐོན་པ་ཅིན་ཐབས་ལམ་ལེགས་ཤོམ་ཚུ་ལག་ལེན་འཐབ་སྟེ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། འབྲུག་སྒྲ་ཟེར་མི་ཞབས་ཁྲ་གི་ལས་རིམ་གྱི་མཐའ་དཔྱད་འདི་ནངས་པ་ཕྱི་རུ་ཁོང་དོ་འགྲན་པ་ལྔ་གི་བར་ན་ལུ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་དེ་ནང་ལས་ཨང་དང་པ་ཐོན་མི་དེ་གིས་ད་རེས་འགོ་དང་པ་འགོ་འདྲེན་འཐབ་ནི་མི་Eurovision Song Contest Asia ཟེར་མི་གསུང་སྐད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། Eurovision Asia National Selection ཟེར་རྒྱལ་ཡོངས་ཀྱི་གནས་ཚད་ཁར་འབད་མི་གདམ་འཐུའི་ལས་རིམ་འདི་ཧ་ལམ་མཇུག་བསྡུ་ཁར་ལྷོད་དེ་འདུག། དེ་མ་ཚད་གདམ་འཐུའི་ལས་རིམ་འདི་གི་མཐའ་དཔྱད་འགྲན་བསྡུར་འདི་ཡང་ནངས་པ་ཕྱི་རུ་ཆུ་ཚོད་7ལས་འབྲུག་རྒྱང་བསྒྲགས་དངོས་མཐོང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལས་རིམ་འདི་གི་མཐའ་དཔྱད་འགྲན་བསྡུར་ནང་ལྷོད་མི་ཚུ་ཡང་སྐར་མ་60དང་སངས་རྒྱས་ལྷ་སྒྲོན་བེནཌ་ཟེར་སངས་རྒྱས་ལྷ་སྒྲོན་གྱི་སྡེ་ཚན། དེ་བཟུམ་སྦེ་ར་ཐུབ་བསྟན་སྙན་གྲགས་དང་དཔལ་ལྡན་དབང་ཕྱུག། དེ་ལས་སྦས་ཡུལ་301ཟེར་མི་སྡེ་ཚན་ཚུ་ཨིན་མས། ཏེ་ཁོང་མཐའ་དཔྱད་འགྲན་བསྡུར་ནང་ལྷོད་མི་ཚུ་གིས་ཁོང་ར་གིས་བརྩམས་ཏེ་ཡོད་མི་ཞབས་ཁྲ་ཚུ་སྤྱན་འབུལ་ཞུ་ནི་ཨིན་མས། ཏེ་མཐའ་དཔྱད་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་དེ་གིས་འབྲུག་རྒྱལ་ཁབ་ཀྱི་ཧོངས་ལས་སྤྱི་ལོ་2026གི Eurovision Song Contest Asia ཟེར་མི་གསུང་སྐད་འགྲན་བསྡུར་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ད་གལ་སྲིད་ནངས་པ་ང་རྒྱལ་སོཔ་བཟུམ་ཅིག་འབད་བ་ཅིན་ཏེ་ནངས་པ་བ་ལས་ལྷགཔ་སྦེ་ཏེ་ག་ནི་བ་རབ་སྦེ་འབད་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་འབད་ནི་ཟེར་ད་རེ་བ་འདི་སྦོམ་ཨ་ནེ་སྦེ་བསྐྱེད་དོ་ལགས། ཏེ་ནངས་པ་བ་ལས་རབ་སྦེ་འབད་ནི་ཟེར་ཨིན་ལགས། ཏེ་ཁོང་ན་གཞོན་ཚུ་གི་དོན་ལས་འགྲན་བསྡུར་འདི་ལས་བརྟེན་འབྲུག་པའི་སྙན་ཆ་དང་ཞབས་བྲོ་ཚུ་རྒྱལ་སྤྱིའི་གནས་ཚད་ཁར་གསལ་སྟོན་འབད་ཚུགས་པའི་གོ་སྐབས་ཅིག་སྦེ་ཐོན་ཏེ་འདུག། རྒྱལ་སོང་པ་ཅིན་འདི་ང་བཅས་ནང་ས་དཔའ་ཉམས་ཅིག་འགྱོ་ནི་མས་ཟེར་མནོཝ་མས་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་སྨོ་ལགས། ངོ་ཚབ་སྦེ་ཕར་རོགས་ཀྱི་རྒྱལ་ཁབ་ནང་ལུ་རང་གི་ནང་གི་གླུ་གཞས་དང་རང་གི་ཀལ་ཅར་འདི་ཕར་འབག་འགྱོ་ནི་མས། སོ་ཨ་ནི་འབདཝ་ད་ནང་སེམས་དགའ་སྟེ་ཨེག་སའིཊེཌ་ཐལ་ཏེ་ཏེ་ནར་ཝས་ཡང་ཐལཝ་མས་ཟེར་ལགས། ཏེ་ལོ་ངོ་མང་རབས་ཅིག་གི་རིང་འགོ་འདྲེན་འཐབ་མི་Eurovision Song Contest Asia ཟེར་མི་གསུང་སྐད་འགྲན་བསྡུར་འདི་དུས་ཅི་ལས་ཡུ་རོབ་ལུང་ཕྱོགས་ལས་བརྒལ་ཏེ་འགོ་འདྲེན་འཐབ་ནི་ཨིན་མི་འདི་ད་རེས་ཐེངས་དང་པ་ཨིན་མས། དེ་མ་ཚད་European Broadcasting Union གིས་བཤད་མི་ནང་ད་རེས་ཀྱི་ལས་རིམ་འདི་ལས་བརྟེན་United by Music ཟེར་མི་བརྗོད་དོན་འདི་གི་འོག་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་10ནང་ལས་རྒྱང་བསྒྲགས་ལས་སྡེ་ཚུ་གཅིག་ཁར་འཛོམས་ཚུགས་ཟེར་བཤད་ཅི། We've been working on this show. ལས་རིམ་འདི་གི་དོན་ལས་ཟླ་ངོ་བདུན་དེ་ཅིག་གི་རིང་ལཱ་བཙུགས་འབད་ཡི། ཏེ་ད་རེས་ཁོང་བཅའ་མར་གཏོགས་མི་ཚུ་སྦྱང་བ་འབད་ས་ལྟཝ་ད་ལྕོགས་གྲུབ་ཡང་མ་འདྲཝ་སྦེ་མཐོངམ་མས། དེ་འབད་ནི་འདི་གིས་ང་བཅས་ཀྱི་ལས་རིམ་འདི་སྤྲོ་བ་ཆེ་ཏོག་ཏོ་འོང་ར་འདྲ། ང་གིས་འབད་བ་ཅིན་ལས་རིམ་འདི་འབྲུག་རྒྱལ་ཁབ་ནང་ལས་ལས་རིམ་སྦོམ་ཤོས་ཅིག་འོང་ནི་བཟུམ་ཅིག་འདུག། དེ་འབད་ནི་འདི་གིས་ང་བཅས་ག་ར་ས་ལང་སྟེ་ར་ཡོད། Everybody's getting ready. ཏེ་ཨང་དང་པ་འདི་བཏོན་ནི་གི་དོན་ལས་སྐུ་དཔོན་གྱི་སྐུ་དང་མི་མང་ཚོགས་རྒྱན་འདི་བརྒྱ་ཆ་40་དང་དེ་ལས་ལྷག་མ་བརྒྱ་ཆ་20་འདི་རྒྱལ་སྤྱིའི་ལས་རིམ་བལྟ་མི་ཚུ་ལས་བསྡོམ་ནི་ཨིན་མས། དེ་མ་ཚད་ཚོགས་རྒྱན་བཙུགས་མི་རེ་གིས་ཚོགས་རྒྱན་གྱི་ཀིའུ་ཨར་ཀོཌ་འདི་ལག་ལེན་འཐབ་པའི་ཤུལ་མ་ཚོགས་རྒྱན་རིན་མེད་སྟོང་པ་བརྒྱད་ཐོབ་ཚུགས་ནི་ཨིན་མས། དེ་གི་ནང་ལས་ཚོགས་རྒྱན་གསུམ་འདི་ཞབས་ཁྲ་གི་དོན་ལུ་བཙུགས་དགོཔ་དང་གཞན་མི་ལྷག་མ་ལྔ་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་འདི་མི་ངོམ་རང་སོ་ལུ་དབང་ཚད་ཡོདཔ་སྦེ་ཨིན་མས། དེ་འབདཝ་ད་ཨ་ནི་ཚོགས་རྒྱན་གྱི་ཀིའུ་ཨར་ཀོཌ་འདི་འགྲུལ་འཕྲིན་རེ་གིས་ཚར་རེ་ལས་བརྒལ་ལག་ལེན་འཐབ་མི་བཏུབ་ནི་ཨིནམ་སྦེ་བཤད་ཅི། ཏེ་ཚོགས་རྒྱན་མངམ་སྦེ་བཙུགས་ནི་གི་དང་འདོད་ཡོད་མི་ཚུ་འབད་བ་ཅིན་ཚོགས་རྒྱན་བསྡོམས་ཀྱིས་10་སྦེ་ཉོ་དགོ་ནི་ཨིན་མས། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་ཚུ་ཡང་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་ཀྱིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་བདེ་སྒྲོན་དཔལ་འཛོམས་དང་དཔལ་ལྡན་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ནངས་པ་ལྕང་གླིང་མི་ཐང་ནང་ལུ་སྦེ་སྤ་རོ་ཨེཕ་སི་དང་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་ར་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོའི་རྩེད་འགྲན་འབད་ནི་ཨིན་མས། ཏེ་ད་ཅི་ཉིནམ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་སྡེ་ཚན་གཉིས་ཆ་རའི་འགོ་ཁྲིདཔ་དང་སློབ་སྟོན་པ་ཚུ་གིས་ཟླ་ངོ་ལས་བཅད་དེ་སྦྱང་བ་ཚུ་འབད་དེ་ཡོདཔ་ལས་རྩེད་འགྲན་དེ་གི་དོན་ལས་གྲ་སྒྲིག་ཚུད་ཡི་ཟེར་བཤད་ཅི། སྤྱི་ལོ་2026དང་27གྱི་ཨེ་ཨེཕ་སི་ཅེ་ལེནཇ་ལིག་གི་དོན་ལུ་སྡེ་ཚན་གཉིས་ཆ་རའི་སྦྱོང་བརྡར་མཇུག་སྟེ་ད་རིས་ལྕང་གླིང་མི་ཐང་ནང་ལུ་འབད་འབདཝ་ཡོདཔ་ཨིན། སྡེ་ཚན་གཉིས་ཀྱི་བར་ན་རྐང་རྩེད་འགྲན་བསྡུར་འདི་ནངས་པ་ཕྱི་རུ་ཆུ་ཚོད་6་ལས་འགོ་བཙུགས་ནི་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་ནང་ལས་ཚར་དྲུག་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ཧེ་མའི་རྩེད་འགྲན་ནང་ཨ་བུ་མུས་ལིམ་ཕ་ར་ཨེཕ་སི་ལས་གོལ་1་དང་ཀླད་ཀོར་སྦེ་རྒྱལ་ཡོདཔ་ཨིན། སྤ་རོ་ཨེཕ་སི་གི་བསླབ་སྟོན་པ་སྒོམ་པུཤ་པ་ལཱལ་ཤར་མ་གིས་སླབ་མི་ནང་ཁོ་གིས་ཨ་བུ་མུས་ལིམ་ཕ་ར་ཨེཕ་སི་གི་རྩེད་ཐངས་ཚུ་བལྟ་སྟེ་མ་བཏུབ་བཏུབ་སྦེ་གྲ་སྒྲིག་འབད་ཡི་ཟེར་བཤད་ཅི། ད་གིན་ཁོང་གི་འགྲན་བསྡུར་འདི་ཡང་ཏེ་ཟླཝ་12པ་ནང་མཇུག་བསྡུ་སྦེ་ད་ལྟོ་འབདཝ་ད་ལུ་ཏེ་ཟླཝ་7པ་འབདཝ་ད་ལུ་བདུན་པ་བརྒྱད་པ་འབདཝ་ད་ལུ་ཏེ་ཡུན་རིངམོ་སྦེ་ཁོང་ངལ་འཚོ་སྦེ་སྡོད་ནུག་པ་ལགས། ཏེ་སྦྱོང་བརྡར་འདི་ཚུ་ག་དེ་སྦེ་འབད་འབདཝ་འོང་ག་ཟེར་དོགས་པ་ཅིག་ཟ་ཡི། ཨིན་དེ་འབད་ཞུ་ར་འདི་རྐང་རྩེད་འགྲན་བསྡུར་མེན་སྨོ་ལགས། ཏེ་ང་བཅས་རྩེད་འགྲན་པ་22ཀྱི་བར་ན་རྐྱབ་དགོ་པས། ཏེ་ང་བཅས་རྩེད་འགྲན་འབདཝ་ད་ལུ་ཏེ་ག་དེ་སྦེ་འགྱོ་འོང་ག་ཏེ་ང་བཅས་ཞུ་མི་ཚུགས་པས། དེ་འབདཝ་ད་ང་བཅས་ཀྱི་རྩེད་འགྲན་པ་འདི་ཚུ་འདི་རུང་ག་ར་ལེགས་ཤོམ་སྦེ་རྩེད་ནི་གི་དོན་ལུ་དང་འདོད་ཡོད་ཟེར་ཞུ་ནི་ཨིན་ལགས། The team and players. ད་རེས་ཀྱི་སྡེ་ཚན་དང་རྩེད་འགྲན་འབད་མི་ཚུ་སོ་སོ་ར་ཡོད། ཧེ་མའི་རྩེད་འགྲན་ནང་ང་བཅས་རྒྱལ་དོ་བཟུམ་སྦེ་ད་རེས་ཀྱི་རྩེད་འགྲན་ནང་ཡང་རྒྱལ་ཁ་ཐོབ་ནི་གི་དོན་ལུ་རྩ་འགེངས་ནི་ཨིན། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་སྦྱང་བ་ཚུ་མ་བཏུབ་བཏུབ་སྦེ་འབད་ཡི། What we prepare so far, that's the most important thing. དེ་བཟུམ་སྦེ་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་ར་ཨེཕ་སི་སྡེ་ཚན་གྱིས་ཡང་རྒྱལ་ཁ་ཐོབ་སྦེ་རྩེད་འགྲན་འབད་ནི་སྦེ་ཡོད་ཟེར་བཤད་ཅི། ང་བཅས་ཀྱིས་སྤ་རོ་ཨེཕ་སི་གི་རྩེད་འགྲན་འབད་ཐངས་དག་པ་ཅིག་བལྟ་ཞིནམ་ལས་དེ་དང་བསྟུན་གྲ་སྒྲིག་འབད་ཡི། དེ་གིས་སྦེ་ནངས་པ་གི་རྩེད་འགྲན་གྱི་དོན་ལས་གྲ་སྒྲིག་ཡོད། Tomorrow is a different match because we change a lot of players in our ནངས་པ་གི་རྩེད་འགྲན་འདི་སོ་སོ་ཅིག་སྦེ་ར་འོང་། དེ་ཡང་ང་བཅས་ཀྱི་སྡེ་ཚན་ནང་རྩེད་འགྲན་པ་གསརཔ་ལེ་ཤ་ཅིག་ར་བཙུགས་ཡི། ད་རུང་ང་བཅས་ཀྱི་སྡེ་ཚན་དྲག་ཤོས་ཚུ་དང་གཅིག་ཁར་རྩེད་འགྲན་འབད་དེ་གྲ་སྒྲིག་ཡང་མ་བཏུབ་བཏུབ་སྦེ་འབད་ཡི། ང་བཅས་ཀྱིས་ཤེས་ནངས་པ་གི་རྩེད་འགྲན་འདི་འཇམ་ཏོང་ཏོ་མེན་ཟེར། ཨིན་རུང་གྲུབ་འབྲས་ཐོན་ཚུགསཔ་སྦེ་རྩ་འགེངས་ནི་གི་རེ་བ་ཡོད། I know it will not be an easy game. ཏེ་སྔོན་འགྲོའི་གནས་རིམ་ནང་ལུ་ལྷོ་དང་དབུས་ཕྱོགས་དེ་ལས་ཤར་ལྷོ་ཨེ་ཤི་ཡ་ལས་སྡེ་ཚན་18ཀྱིས་གྲལ་ཁར་གཏོགས་ནི་ཨིནམ་ད་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་འགོ་བཙུགས་ནི་ཨིན་མི་སྡེ་ཚན་གྱི་གནས་རིམ་ནང་ལུ་སྡེ་ཚན་དགུ་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་བི་སི་སི་བི་ཊི་10 ལིག་གི་ཀི་རི་ཀེཊ་འགྲན་བསྡུར་འགོ་འདྲེན་འཐབ་པའི་བསྒང་ར་འདུག། འགྲན་བསྡུར་དེ་ནང་ལུ་སྡེ་ཚན་བརྒྱད་ཀྱི་བར་ན་དབྱེ་ཁག་གཉིས་སྦེ་བཟོ་སྟེ་དོ་འགྲན་འབད་དོ་ཡོདཔ་ཨིན་མས། ཏེ་དབྱེ་ཁག་དང་པའི་ནང་ལས་ཨེ་མ་སྟག་རྩེ་སི་མེ་ཤར་སི་གིས་རྩེད་འགྲན་ཁག་གཉིས་འབད་ས་ལས་རྩེད་འགྲན་གཉིས་ཆ་ར་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ནུག། དེ་བཟུམ་སྦེ་དབྱེ་ཁག་གཉིས་པའི་ནང་ལུ་སྤ་རོ་ཀི་རི་ཀེཊ་ཀ་ལབ་ཀྱིས་ཡང་རྩེད་འགྲན་ཁག་གཉིས་ལས་རྒྱལ་ཁ་ཐོབ་སྟེ་གནས་རིམ་དང་པའི་ནང་ལུ་ཚུད་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་ཊི་10 ཀི་རི་ཀེཊ་དེ་དར་ཁྱབ་བཏང་ནི་དང་ནང་འཁོད་ཀྱི་རྩེད་འགྲན་པ་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ནུག། བློན་ཆེན་གྱིས་བརྟག་ཞིབ་འབད་མི་ས་གཏེར་ཚུ་བཏོན་དགོཔ་ཐོན་པ་ཅིན་ཡུན་བརྟན་དང་གནོད་པ་མེད་པའི་གི་ཐབས་ལམ་དྲག་ཤོས་ཚུ་ལག་ལེན་འཐབ་འོང་ཟེར་ཨིན་མས། སྤ་རོ་ཨེཕ་སི་དང་ཨ་བུ་མུས་ལིམ་ཕ་ར་ཨེཕ་སི་སྡེ་ཚན་གཉིས་ཀྱི་བར་ན་ནངས་པ་ལྕང་གླིང་མའི་ཐང་ནང་ལུ་སྦེ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོའི་རྩེད་འགྲན་འབད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་28ཆད་དེ་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་སོན་ཤུན་གྱི་ལཱ་འབད་ནི་དང་ཏེ་མོ་རྩིས་བལྟ་ནི་ཚུ་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཏེ་མར་ངོ་གི་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རིམ་གྲོ་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་མི་མང་གིས་འཛོམས་འདུ་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ངལ་རྩོལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru་Banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་བསལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་བསལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་བསལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཁྱོད་རའི་ཨ་ལུ་གིས་རྩེད་མི་རྩེདམོ་དེ་ཚུ་གུ་ཞག་རྩི་ཡོདཔ་འོང་ཟེར་མི་མནོ་དོ་ཡོད་རུང་དེ་ཚུ་གུ་དམིགས་བསལ་གྱིས་ཨ་ལུ་ཚུའི་འཕྲོད་བསྟེན་ལུ་གནོད་པའི་དུག་རྫས་ཞག་རྩི་འོང་ཟེར་ནི་ཨིན་མས། ཞག་རྩི་འདི་མིའི་གཟུགས་ཁམས་ལུ་གནོད་པའི་དུག་རྫས་ཅིག་ཨིནམ་ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་82ཞག་རྩི་གི་དུག་རྫས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་འཛམ་གླིང་ནང་ཞག་རྩི་ལུ་བརྟེན་པའི་གནོད་པ་ལུ་གདོང་ལེན་གྱི་ལཱ་ཚུ་འབད་དགོཔ་ལེ་ཤ་ཡོད་པའི་ནང་ལས་འབྲུག་ལུ་འབད་བ་ཅིན་གདོང་ལེན་གྱི་ལཱ་ཚུ་འགོ་བཙུགསཔ་ཅིག་ར་ཨིན་མས། ཞག་རྩི་འདི་ཅ་ལ་ལེ་ཤ་ཅིག་གུ་མཐོང་དོ་ཡོདཔ་ད་དཔེར་ན་ཁྱོད་ར་ཆུ་འཐུང་མི་གི་ཧོད་དང་ལྟོ་བཟའ་སའི་ཐ་ལི་ཡང་ཅིན་ཁྱོད་རའི་ཕ་ཇི་བུ་ཇི་སྦེ་ཐོབ་སྟེ་ཡོད་མི་ཀོ་མ་ཚུ་གུ་ཡང་ཞག་རྩི་ཡོདཔ་འོང་། ཨིན་རུང་ཞག་རྩི་ཡོད་ག་མེད་ག་བརྟག་དཔྱད་མ་འབད་ཚུན་ཚོད་ཅ་ལ་འདི་ཚུ་གུ་ཞག་རྩི་ཡོད་ག་མེད་ཧ་གོ་མི་ཚུགས་ནི་ཨིན་མས། ཏེ་ཞག་རྩི་ཡོདཔ་འདྲཝ་ཅིག་འབད་བ་ཅིན་དེ་གིས་མཇུག་ལས་མཇུག་སུ་རང་གི་གཟུགས་ཁམས་ལུ་གནོད་ནི་ཨིནམ་ཐག་ཆོད་ཨིན་མས། འབྲུག་ལུ་སྤྱི་ལོ་2024ལུ་ཁྲག་ནང་ཞག་རྩིའི་ཚད་གཞི་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཇུག་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་3000དེ་ཅིག་གུ་བརྟག་ཞིབ་འབད་ནུག། དེ་གི་གྲུབ་འབྲས་ཡང་རྣམ་རྟོག་ལང་སི་སི་སྦེ་ཐོན་ཡོདཔ་ད་དེ་ཡང་ཨ་ལུ་བཞི་གི་གྲས་ལས་གསུམ་གྱི་ཁྲག་ནང་ཞག་རྩིའི་ཚད་གཞི་མཐོ་སུ་ཡོདཔ་སྦེ་ཐོན་ནུག། ཏེ་ཞག་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཟམ་བཟའ་བཅའ་དང་ཕོརཔ་ཐ་ལི་དེ་ལས་བཞེས་སྒོ་ནང་བླུག་མི་རྫས་སྦྱོར་ཚུ་དང་ཐ་ན་མཆོད་ཆས་ཚུ་གུ་ཡང་ཡོདཔ་སྦེ་ཨིན་མས། རྫོང་ཁག་21གི་གྲས་ལས་ཞག་རྩིའི་ཚད་གཞི་མཐོ་སུ་སྦེ་ཡོད་མི་ཨ་ལུའི་གྱངས་ཁ་མཐོ་ཤོས་ར་དར་དཀར་ན་ལུ་ཨིན་མས། ལ་རྒྱ་རྒེད་འོག་ནང་སྐྱེས་ལོ་40ལང་མི་རྒཔོ་དཱན་བྷ་དུར་གུ་རུང་གིས་ཁོ་རའི་ཁྱིམ་ནང་ལས་འགོ་བཙུགས་ཏེ་ཁོ་རའི་མི་སྡེ་ཉེན་སྐྱོབ་འབད་ནིའི་དམིགས་ཡུལ་བསྐྱེད་དེ་འདུག། ད་ཨ་ནི་ཞག་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་འགོ་པ་དང་འཁྲིལ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དོན་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞག་རྩི་ཡོད་པའི་གི་ཏེ་སྨོ་ཞག་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་འབད་ཡི་ཟེར་ཞུ་ནི་སྦེ་ཨིན། ཁོ་གིས་ཁོ་རའི་ཐབ་ཚང་ནང་གི་ཅ་ཆས་ཚུ་ག་ར་སོར་ཞིནམ་ལས་ཞག་རྩི་མེད་མི་ཚུ་བཙུགས་ཡོདཔ་ད་ཁོ་རའི་ཨ་ལུ་གཉིས་ཉེན་སྐྱོབ་འབད་ནི་གི་དོན་ལུ་འདྲེ་རྒྱལ་སྦེ་ཁྱིམ་ནང་ཞག་རྩི་འོང་སྲིད་ནི་ཨིན་མི་ཅ་ཆས་ཚུ་ག་ར་སོར་ནི་གི་མནོ་བསམ་འདུག། यो चाहिँ यो रहेछ हौ हाम्रो यो। हलुङ्गेको भाँडामा त केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुङ्गेको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब དེ་གུ་ཁོ་རའི་གཡུས་ཁའི་མི་སེར་ཚུ་ལུ་ཞག་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དོ་ཡོདཔ་མས། ཁོ་གིས་ག་ཅི་འབད་དེ། ཁོ་གིས་གོ་ལ་ཚུ་ཡང་བཀབ་བཞག་སྟེ་ལོ། ག་ཅི་འབད་དེ་ལོ། གོ་ལ་ཚུ་ཕོལ་འབད་འབད་ར། ཨིན་རུང་ཞག་རྩི་འདི་ཁྱིམ་ནང་རྐྱངམ་ཅིག་མེན་པར་ཨ་ལུ་ཚུ་དུས་ཡུན་མང་སུ་སྦེ་སྡོད་ས་སློབ་གྲྭ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཡང་འོང་སྲིད་ནི་ཨིན་མས། ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་ཀྱི་རོགས་གསརཔ་དེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡང་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། ཞག་རྩི་དང་དེ་གི་གནོད་པ་ཚུ་གི་སྐོར་ལས་ཧ་གོ་བའི་ཤུལ་ ཟླ་བ་དང་ཁོ་གི་ཆ་རོགས་ཚུ་གིས་གཙང་སྦྲ་ལུ་གཙོ་བོ་བཟུང་ཞིནམ་ལས་ཨ་ལོ་ཚུ་ཉན་ཆོག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལིཌསི་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོཔ་སྦེ་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫིང་ཁ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལོ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལོ་འདི་ཚུ་ལགཔ་འཁྱུ་བཅུག་ནི་ཨིན་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ད་རུང་དར་དཀར་ན་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་གཞན་མི་ཅིག་ནང་ཞ་རྩི་བཀག་ནིའི་ཐབས་ལམ་སོ་སོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་སྦེ་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། ཟས་བཅུད་ཨའི་རོན་དང་ཀེལ་ཤི་ཡམ་ཡོད་པའི་བཞེས་སྒོ་རིགས་ཚུ་གིས་ཞ་རྩི་ཚུ་གཟུགས་ཁར་སིམ་ནི་ལས་བཀག་ཚུགས་དོ་ཡོདཔ་མས། འབྲུག་ལུ་ཞ་རྩིའི་སྐོར་ལས་གོ་བརྡ་སྤེལ་ནི་འདི་ཐིམ་ཕུག་དང་ཕུན་ཚོགས་གླིང་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་སྤྱི་ལོ་2018ལས་འགོ་བཙུགས་ནུག། ཞིབ་འཇུག་གི་སྐབས་ཞིབ་འཚོལ་པ་གཙོ་བོ་ཅིག་ཨ་མེ་རི་ཀ་ལས་ཨ་ལུའི་མཁས་མཆོག་ཨིན་མི་དྲུང་འཚོ་ཕི་ལིབ་ཨར་བ་ལི་ཨིན་མས། ཁོ་གིས་སླབ་མི་ནང་ཞིབ་འཇུག་འདི་ཡང་ཞ་རྩི་དང་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་གི་བར་ན་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། We found about 52% of the kids here in Thimphu had levels of 5 or higher. ང་བཅས་ཀྱི་ཐིམ་ཕུག་ལུ་སྡོད་མི་ཨ་ལུ་བརྒྱ་ཆ་52དང་ཕུན་ཚོགས་གླིང་ལུ་ཨ་ལུ་བརྒྱ་ཆ་26གི་ཁྲག་ནང་ཞ་རྩིའི་ཚད་གཞི་5དང་དེ་བ་མཐོཝ་ཡོདཔ་སྦེ་མཐོང་ཡི། དེ་འབདཝ་ལས་སྟབས་མ་བདེཝ་སྦོམ་ཡོདཔ་སྦེ་ངོས་འཛིན་འབད་ཡི། དེ་ལས་དེ་གི་རྒྱུ་རྐྱེན་ཚུ་བལྟ་ནི་འགོ་བཙུགས་ཡི། Over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. རྒྱལ་ཡོངས་གནས་ཚད་ཀྱི་ཞ་རྩིའི་ཞིབ་འཇུག་དང་འཁྲིལཝ་ད་འབྲུག་པའི་ཨ་ལུ་བརྒྱ་ཆ་39དེ་ཅིག་ལུ་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་འདི་ཡོདཔ་སྦེ་ཨིནམ་ད་ཁྲག་ནང་ཞ་རྩིའི་ཚད་གཞི་ཡར་སེང་འགྱོ་བའི་སྒང་ལས་ཨེ་ནི་མི་ཡ་ནད་གཞི་ཐོབ་ནིའི་ཉེན་ཁ་ཡང་ཆེ་སུ་ཡོདཔ་ཨིན་མས། So basically, what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. ད་རེས་རྒྱལ་ཁབ་ནང་ཅ་ཆས་ཚུ་གུ་ཞ་རྩིའི་ཚད་གཞི་བརྟག་དཔྱད་འབད་ནིའི་འཕྲུལ་ཆས་གཉིས་རྐྱངམ་ཅིག་ཡོདཔ་ད་འཕྲལ་ཁམས་ཅིག་ཁར་གསོ་བའི་ལྷན་ཁག་གིས་འཕྲུལ་ཆས་ཚུ་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་བརྟག་དཔྱད་འབད་ནི་འགོ་བཙུགས་ནུག། དེ་འབདཝ་ལས་ཨ་ལུ་ཚུ་ཞ་རྩིའི་གནོད་པ་ལས་ཉེན་སྐྱོབ་འབད་དགོ་པའི་གྲུབ་འབྲས་ཡང་གསལ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་གཞུང་གི་ཧོངས་ལས་ཞ་རྩི་ལུ་བརྟེན་པའི་གནོད་པ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལོགས་གཅིག་ཁ་ལས་ཕྱགས་སྙིགས་ཚུ་མེ་བཏང་མི་དང་སྣུམ་འཁོར་གྱི་བཙོག་རླུང་ལས་ཐོན་མི་དུག་རྫས་ཀྱི་རིགས་ཀེཌ་མི་ཡམ་དང་མར་ཀུ་རི་དེ་ལས་ཨར་སེ་ནིཀ་ཚུ་གིས་མི་རྒན་གཞོན་མེད་པར་ག་རའི་ཚེ་སྲོག་ལུ་བར་ཆད་རྐྱབ་རྐྱབ་ས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཚོང་ཁང་ཚུ་གི་གདོང་ཁ་ལས་ཕར་ཕྱགས་སྙིགས་སྤུངས་བཞག་ས་མཐོང་དོ་ཡོདཔ་ད་ས་གནས་དེ་ཁར་ཕྱགས་སྙིགས་བཀོ་སའི་ས་གོ་ཡོད་དོན་དེ་ཅིག་མེདཔ་ལས་མེ་བཏང་ནི་ལས་བརྒལ་ཐབས་གཞན་མེདཔ་ཨིན་མས། ཕྱགས་སྙིགས་མེ་བཏང་ནི་འདི་དུས་རྒྱུན་གྱི་ལཱ་ཅིག་སྦེ་ཐོན་ཡོད་རུང་ཕྱགས་སྙིགས་མེ་བཏང་མི་ལས་ཐོན་མི་དུག་རྫས་ཚུ་གིས་རང་གི་འཕྲོད་བསྟེན་ལུ་གནོདཔ་ཨིན་ཟེར་ཧ་གོ་མི་དག་པ་ཅིག་ར་ཨིན་མས། སྐྱེས་ལོ་60ལང་མི་མཚོ་མོ་གིས་སླབ་མི་ནང་ས་གནས་འདི་ཁར་སྡོད་མི་ཚུ་དེ་བཟུམ་མའི་གནས་སྟངས་ནང་ར་སྡོད་ཟེར་བཤད་ཅི། ངེ་གི་ཕྱགས་སྙིགས་ཚུ་ཉིནམ་གཉིས་ཀྱི་བར་ན་ཚར་རེ་མེ་བཏང་དོ། དེ་སྦེ་མེ་བཏངམ་ད་ར་ང་བཅས་ཀྱི་ཨ་ལུ་ཚུ་ནཝ་མས། ང་ལུ་ཚོགས་མཚམས་ཡང་ཡོད། ཕྱགས་སྙིགས་ཚུ་ག་ར་མེ་བཏང་མ་ཚར་ཚུན་ཚོད་ས་གནས་འདི་ཁར་སྡོད་དོ། ཕྱི་རུ་ཁམས་འདི་མི་ཚུ་ཁོང་རའི་ཁྱིམ་ནང་འགྱོ་བའི་སྒང་ཨིནམ་ལས་ཕྱགས་སྙིགས་ཚུ་མེ་བཏང་མི་ཚུགས་པས། དེ་འབདཝ་ལས་དྲོ་པ་ཆུ་ཚོད་7དེ་ཅིག་ཁར་བཏངམ་ཨིན། ངེ་གི་ཁྱིམ་ནང་སྡོད་མི་ཚུ་ལུ་ཡང་ཕྱགས་སྙིགས་ཚུ་དྲོ་པ་ར་མེ་བཏང་ཟེར་སླབ་ཨིན། ང་བཅས་ར་ཨིན་རུང་ཕྱགས་སྙིགས་ཚུ་མེ་བཏངམ་ད་དུ་པ་གིས་བཀོདཔ་ཡང་ཡོདཔ་མས། དེ་སྦེ་ལཱ་ཁག་རྐྱབ་མི་འདི་མཚོ་མོ་རྐྱངམ་ཅིག་མེན་པས། ད་ལྟོ་དྲོ་པ་གི་ཆུ་ཚོད་6:30ཅིག་ཨིན་རུང་ཁྱིམ་ཆུང་ཀུ་ཅིག་གི་ནང་ན་སྐྱེས་ལོ་63ལང་མི་བག་ཏ་བ་དུར་འདི་ཁོ་གི་ཁྱིམ་གྱི་ཕྱི་ཁར་ཆུ་ཤོག་དང་འགྱིབ་ཚུ་མེ་བཏང་མི་ལས་ཐོན་མི་དྲིམ་གྱིས་སྒྲོན་མ་ཚུགས་པར་གཉིད་ཡང་ལེགས་ཤོམ་སྦེ་ལོག་མ་ཚུགས་པར་འདུག། वक्त थोर साइनस का मार बच्चाहरू रोकासो अन्त अब ग्यास। ངེ་གི་ཨ་ལུ་ཅིག་ལུ་ཡང་མི་ཡོད། ཏེ་ཕྱགས་སྙིགས་ཚུ་མེ་བཏངམ་ད་ར་མོ་གི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཀྱི་གཡུས་ཁ་ལུ་ཨ་ལུ་ཆུང་ཀུ་ཚུ་ཡོདཔ་ལས་དུ་པ་གིས་ཁོང་ཆ་ཁྱབ་ནདཔ་མི་ཐོན་ག་མནོ་ཚ་གྱང་ལངམ་མས། नाङ दोक्पे चान्स छ। अनि अम हाङ चाहिँ मार दुनु नि वक्स बा आइ मासेला अम सिङे नाङ दोक्तु अनि। ཕྱགས་སྙིགས་ཚུ་མེ་བཏང་བའི་སྐབས་མིག་གིས་མ་མཐོང་པའི་དུག་རྫས་ཚུ་ཐོནམ་ཨིན་མས། ཏེ་དུག་རྫས་དང་ལྕགས་ཀྱི་རིགས་ཚུ་ས་དང་ཆུ་ནང་སིམ་དོ་ཡོདཔ་ད་དུག་རྫས་ཚུ་གི་གྲས་ལས་བཞའ་རྩི་གིས་མ་དོ་བར་མར་ཀུ་རི་དང་ཨར་སེ་ནིཀ་དེ་ལས་ཀེཌ་མི་ཡམ་ཟེར་མི་ཚུ་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ཨིན་མས། ང་བཅས་ཡང་ཕམ་ཅིག་འབདཝ་ལས་དེ་གིས་ང་བཅས་ཀྱི་ཨ་ལུ་ཚུ་ལུ་མི་གནོད་ག་ཟེར་ཚ་གྱང་ལངམ་མས། དུག་རྫས་འདི་ཚུ་ལས་ནད་གཞི་ལེ་ཤ་ཐོབ་དོ་ཡོདཔ་ལས་ཁོང་ལུ་གནོད་འོང་ཟེར་འདྲོགཔ་མས། ང་གིས་ཕྱགས་སྙིགས་ཤོག་གུ་སྒྲོམ་ཚུ་བཙོང་། དེ་མེན་པར་བཙོང་མ་བཏུབ་མི་ཚུ་ཨིན་པ་ཅིན་དུས་བཞིནམ་ལས་ཉིན་མ་མེན་པར་ཕྱི་རུ་མི་ག་ར་ཉལ་ཚརཝ་ད་ཆུའི་མཐའ་མ་སྦེ་མེ་བཏངམ་ཨིན། ཨིན་རུང་གཙང་ཆུ་ལོག་ལུ་ཡང་གནད་དོན་འདི་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ད་ད་རིམ་བཞིན་དུ་གཡུས་ཁའི་མི་ཚུ་གཅིག་ཁར་འཛོམས་ཞིནམ་ལས་ཁོང་རའི་མཐའ་འཁོར་ཕྱགས་བདར་རྐྱབ་ཨིན་མས། ཏེ་ཐབས་ལམ་འདི་དྲག་ཤོས་ཡོད་དོན་དོ་ཅིག་མེན་རུང་མི་སྡེ་ཆུང་ཀུ་ཅིག་གི་ཧོངས་ལས་ཁོང་རའི་འཕྲོད་བསྟེན་དང་རླུང་གི་སྤུས་ཚད་ཀྱི་དོན་ལུ་བརྩོན་ཤུགས་བསྐྱེད་དེ་ལཱ་ཚུ་ད་ལྟོ་འགོ་བཙུགསཔ་ཅིག་ར་ཨིན་མས། དུག་རྫས་ཚུ་ལས་བརྟེན་པའི་གནོད་པ་འདི་ཕྱགས་སྙིགས་ཚུ་ལུ་རྐྱངམ་ཅིག་མེན་པར་དུག་རྫས་ལྕགས་ཀྱི་རིགས་ཚུ་སྣུམ་འཁོར་བཅོ་ས་ལས་ཡང་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ལྕགས་བཟོའི་ལཱ་འབད་མི་ཚུ་གུ་ཞིབ་འཇུག་ཅིག་འབད་བའི་སྐབས་ལྕགས་དང་འབྲེལ་བའི་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཚུ་དང་ཁོང་རའི་བཟའ་ཚང་ཚུ་ལུ་ལྕགས་ཀྱི་རིགས་དུག་ཅན་ཚུ་གིས་གནོད་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། वर्कशॉप में काम करके अभी 15 इयर्स हो रहा है। तो शुरू शुरू में ང་ར་སྣུམ་འཁོར་བཅོ་མི་ཅིག་སྦེ་ལཱ་འབད་དེ་ལོ་15ཡར་སོ་ཡི། ཏེ་ཧེ་མ་ལཱ་འགོ་བཙུགས་པའི་སྒང་གཟུགས་ཁ་ལུ་དམ་བྱེམ་བཟུམ་མའི་རྨ་ཚུ་ཐོན་ཡི། ཨིན་རུང་ད་རེས་དེ་ཚུ་མི་ཐོན་པས། དྲུང་འཚོ་འབད་སར་སྟོནམ་ད་ལུ་ཁོང་གིས་ང་བཅས་ཆ་ཁྱབ་ལྕགས་དང་རྫས་སྦྱོར་ཚུ་དང་ལཱ་འབདཝ་ལས་དེ་ཚུ་ཐོན་ར་ཐོན་འོང་ཟེར་ཨིནམ་ད་དེ་སྦེ་ར་དྲག་འོང་ཟེར་སླབ་དེས། དེ་སྒང་དུག་རྫས་ཚུའི་ཉེན་ཁ་གི་སྐོར་ལས་ཧ་མ་གོ། पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। དེ་བཟུམ་མའི་ལཱ་འབད་མི་ཚུ་ལུ་ལཱ་འདི་དུས་རྒྱུན་དུ་འབད་དགོཔ་ལས་ཉེན་ཁ་ག་དེམ་ཅིག་ཡོདཔ་ཨིན་ན་འདི་མིག་གིས་མི་མཐོངམ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཏོ་དང་ས་སྣུམ་དེ་ལས་གསོར་ཐེབས་ཅ་ཆས་ཚུ་ལག་ལེན་འཐབ་མི་ལྕགས་ཀྱི་རིགས་དུག་ཅན་ཚུ་མཐའ་འཁོར་ལུ་རྐྱངམ་ཅིག་མེན་པར་ལཱ་འབད་མི་ཚུ་དང་གཅིག་ཁར་ཁོང་གི་ཁྱིམ་ནང་ཨ་ལུ་དང་བཟའ་ཚང་ཚུ་འབད་སར་ཡང་ལྷོདཔ་ཨིན་མས། སྣུམ་འཁོར་བཅོ་མི་སྦེ་ལཱ་འབད་དེ་ལོ་34ཡར་སོ་ཡི། འཕྲལ་འཕྲལ་ར་མགུ་ཏོ་ན་གཟུགས་ཀྱི་པགས་ཀོ་གུ་ཡང་རྨ་ཚུ་ཐོནམ་ཨིན། འགོ་བཙུགས་པའི་སྒང་ལག་པ་ལུ་དམ་ཅནམ་བཟུམ་སྦེ་རྨ་ཚུ་ཐོན་ནི་ཡོད་རུང་ད་རེས་མི་ཐོན་པས། ཏེ་མགུ་ཏོ་ན་མི་གི་ཐད་ལུ་དེ་ཚུ་དུག་རླུང་དང་ཡང་ཅིན་དུག་རྫས་ཚུ་ལས་ཨིན་ན་མེན་ན་སླབ་མི་ཤེས་པས། དྲུང་འཚོ་འབད་སར་འགྱོཝ་ད་ཁོང་གིས་ཡང་དོན་དག་ཏན་ཏན་སྦེ་སླབ་མི་ཤེས་པས། डॉक्टर के पास गया था, ऐसा कुछ नहीं बोला उन्होंने। སྣུམ་འཁོར་གྱི་ས་སྣུམ་དང་གཞན་མི་ཕྱགས་སྙིགས་ཚུ་ལས་ཐོན་མི་ལྕགས་ཀྱི་རིགས་དུག་ཅན་ཀེཌ་མི་ཡམ་དང་ཨར་སེ་ནིཀ་དེ་ལས་མར་ཀུ་རི་ཟེར་མི་ཚུ་ཡུར་བ་དང་ས་ཁ་ལུ་སིམ་དོ་ཡོདཔ་ལས་དེ་ཚུ་ལཱ་འབད་མི་རྐྱངམ་ཅིག་མེན་པར་སྣུམ་འཁོར་བཅོ་སར་འོང་མི་ཚུ་ལུ་ཡང་གནོད་པ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་ནང་ཡུདཔ་ཐེངས་ཅིག་འགྱོཝ་ཙམ་ཅིག་གིས་དེ་ཁར་འོང་མི་ཚུ་དང་ཁོང་གི་ནང་ལས་ཡང་ཨ་ལུ་ཚུ་ལུ་མིག་གིས་མ་མཐོང་བའི་དུག་རྫས་ཚུ་གིས་གནོད་ནི་གི་ཉེན་ཁ་འདུག། गाडी ཅོས་པེ་ཚར་ཐུར་ཝརཀ་ཤོབ་ཀ་ཙུག་ནེ་ལ་མ་པ་རང་གོར་ཇོང་ལ་ལ་ག་རི་ཅོས་ཉོམ་དི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཀ་ཤེག་ཆུམ་ནེ་ཀེ་ལ་ངེ་ཝརཀ་ཙ་རིག་པ་ལ། ང་རའི་སྣུམ་འཁོར་འདི་སྣུམ་འཁོར་བཅོ་ཁང་ནང་བསྐྱལཝ་ད་ངེ་གི་ཨ་ལུ་དེ་ཡང་སྣུམ་འཁོར་བཅོ་ཁང་གི་རྩ་བ་ལས་ཕར་རྩེདམོ་རྩེ་སྡོདཔ་ཨིན། ཏེ་ང་ར་སྣུམ་འཁོར་བཅོ་ཁང་ཚུ་ནང་ཟླཝ་རེ་ནང་ཚར་བཞི་བཞི་དེ་རེ་འགྱོ་ནི་ཡོད། ཨ་ལུ་ཚུ་ནདཔ་ཐོན་ནིའི་དོན་ལུ་ལཱ་ཁག་སྦེ་ཐལཝ་ནང་རྩེདམོ་རྩེ་དགོཔ་མིན་འདུག། དུག་རྫས་འདི་ཚུའི་དྲིམ་མནམ་ཙམ་གྱིས་ནཝ་མས། ངེ་གི་བུ་འདི་ད་ལྟོ་ཡང་དྲོད་འབར་རྐྱབ་གློ་འབར་ལྷ་པ་བསུབ་སྟེ་མ་དྲག་པར་ཡོད། ཨོ་མ་བུ་མར་མེ་མར་ས་ཅོག་ཙ་ལ་ཕི་བར་ཏེ་ཉོག་ནི་ཚ་རིམས་ཏེ་ཉོག་ནི་ར་ནིང་ནོ་སི་ལ་མི་ར་ནིང་ནོ་སི་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཀོག་ཙ་ཨོ་མ་བུ་ལ། རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ལམ་ཨ་ལུ་ག་ར་ཉེན་སྲུང་གི་ཚད་གཞི་ལས་བརྒལ་བའི་རླུང་མ་སྤྱོད་དོ་ཡོདཔ་སྦེ་ཨིནམ་ད་འབྲུག་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏུལ་སི་རམ་ཤར་མ་གིས་སླབ་མི་ནང་མི་རྒན་ཤོས་དང་ཕྱདཔ་ད་ཨ་ལུ་ཚུ་གི་གཟུགས་ཁར་དུག་རྫས་ཅན་གྱི་ལྕགས་ཀྱི་རིགས་ཚུ་ཚར་བཞི་དང་ལྔ་བ་མཐོཝ་སྦེ་སིམ་དོ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། ལེཌ་མར་ཀུ་རི་ཀེཌ་མི་ཡམ་ཨར་སེ་ནིཀ་འདི་ཚུ་གིས་ཨ་ལུ་གི་གཟུགས་ཁར་ལུ་འཛུལ་བ་ཅིན་གནམ་མེད་ས་མེད་ཐོ་ཕོག་ལགས། དེ་གིས་ཨ་ལུ་གི་ཡར་རྒྱས་འགྱོ་ནི་ལུ་ཁོ་ར་གི་ཡར་ལེབ་ལུ་ཐོ་ཕོག་ནི་མ་ཚད་ཁོ་ར་གུ་ལགས་དཔེ་ས་ནང་ལུ་སྤྱན་ཟུར་བཀལ་ནི་ལུ་ཡང་ཨ་ཙི་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཁོ་ར་གི་སྤྱོད་ལམ་འབད་ས་ཙ་ཙ་ལུ་ཡང་གནམ་མེད་ས་མེད་ཐོ་ཕོག། དེ་བཞིན་དུ་ཁོ་ར་ལུ་གཟུགས་ཁར་ལུ་ཁྲག་འདི་ཚུ་ཉུང་སྦེ་ཁོ་ར་ལུ་ང་བཅས་ཨིང་སྐད་ནང་ཨེ་ནི་མི་ཡ་ཟེར་སླབ་སྨོ་ལགས། ཁྲག་འདི་ཚུ་ཉུང་ཁོ་ར་ལུ་དོ་ཧིང་དེ་ལས་མཁལ་རྡོག་དང་ཨ་ནི་འདི་ཚུ་ལུ་ཡང་ཐོ་ཕོག་འོང་ལགས། འབྲུག་ལུ་ཞ་རྩི་དང་དུག་ཅན་གྱི་ལྕགས་ཚུ་ལས་བརྟེན་པའི་གནོད་པ་གི་སྐོར་ལས་དྲག་རྒྱས་སྦེ་ཧ་གོ་དོ་ཡོད་རུང་། དྲི་བ་ཁག་ཆེ་ཤོས་ར་འབྲུག་པའི་ཨ་ལུ་ཚུ་ཉེན་སྐྱོབ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་ག་དེ་སྦེ་ར་ཡོད་ག་ཟེར་མི་འདི་ཐོནམ་ཨིན་མས། ཏེ་ཨ་མེ་རི་ཀ་བཟུམ་མའི་རྒྱལ་ཁབ་ཚུ་གིས་སྤྱི་ལོ་1970གྲངས་ལས་ཞ་རྩི་གནོད་པ་ལུ་གདོང་ལེན་འབད་ནི་འགོ་བཙུགས་ནུག། འབྲུག་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ཞ་རྩི་ཚད་གཞི་གི་ཞིབ་འཇུག་འདི་སྤྱི་ལོ་2024ལུ་འགོ་འདྲེན་འཐབ་ཡོདཔ་ཨིན་རུང་ད་རེས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་གྲས་ལས་འབྲུག་གིས་དེ་སྦེ་ཐབས་ལམ་བཏོན་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་སྒོ་བདེའི་ལས་རིམ་དང་ཞ་རྩི་རྒྱུ་རྐྱེན་ཚུ་བརྟག་དཔྱད་འབད་མི་གིས་མ་དོ་བར་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་གི་དོན་ལུ་ཨ་ལུའི་མཐའ་འཁོར་འཕྲོད་བསྟེན་གྱི་སློབ་ཚན་ཚུ་ཡང་བཟོ་སྟེ་འདུག། དེ་ལས་སྤྱི་ཟླ་དགུ་པའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་ཁ་ཐུག་ལས་ཞ་རྩི་གནོད་པ་ལུ་གདོང་ལེན་འབད་ནི་གི་འཆར་གཞི་ཚུ་གསུངས་པའི་ཁར་དཀའ་ངལ་དེ་ལུ་རྒྱལ་སྤྱིའི་ཧོངས་ལས་གདོང་ལེན་འབད་དགོཔ་སྦེ་གསུངས་ཡི། Bhutan is committed to eliminating childhood lead exposure in འབྲུག་གི་ཁ་ཐུག་ལས་ཨ་ལུ་ཚུ་ལུ་ཞ་རྩི་གི་གནོད་པ་རྩ་ལས་མེདཔ་སྦེ་བཟོ་ནི་གི་ཁས་ལེན་ཡོད། ང་བཅས་ཀྱིས་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་བརྒྱུད་དེ་ཐོན་སྐྱེད་ཚུ་དང་ས་དང་ཆུ་དེ་ལས་མཐའ་འཁོར་ལུ་ཞ་རྩི་གི་ཚད་གཞི་ག་དེ་སྦེ་ར་འོང་དགོཔ་ཨིན་ན་གི་ལཱ་ཚུ་ལུ་བརྩོན་ཤུགས་བསྐྱེད་ནི་ཨིན། ད་རུང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཉེན་ཁ་ཆེ་བའི་ས་གནས་ནང་སྡོད་མི་ཨ་ལུ་ཚུ་གི་ཁྲག་ནང་ཞ་རྩིའི་ཚད་གཞི་བརྟག་དཔྱད་འབད་ནི་གི་ལམ་ལུགས་ཅིག་ཡང་འགོ་བཙུགས་འོང་། དེ་དང་གཅིག་ཁར་ཞ་རྩིའི་གནོད་པ་བཀག་ནི་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཨ་ལུའི་ཟས་བཅུད་དང་འཕྲོད་བསྟེན་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན། Lead consumption, lead absorption. འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་གནས་ཚད་ཁར་དེ་སྦེ་ཁས་ལེན་འབད་མི་དེ་ཡང་ང་བཅས་རའི་རྒྱལ་ཁབ་ནང་དང་དེ་གི་ནང་ལས་ཡང་སློབ་ཁང་དང་སྨན་ཁང་དེ་ལས་མི་སྡེ་ཚུ་ནང་ལཱ་ཚུ་འགོ་བཙུགས་ཏེ་ཡོད་པའི་བརྡ་སྟོནམ་ཨིན་མས། ཨིན་རུང་འགན་ཁུར་དེ་གཞུང་རྐྱངམ་གཅིག་གུ་མེན་པར་ང་བཅས་ར་བཟའ་ཚང་དང་ཤེས་ཡོན་སྤེལ་མི་ཚུ་བརྩིས་ཏེ་མི་ཁུངས་ག་ར་ལུ་ཕོགཔ་ཨིན་མས། དེ་འབདཝ་ལས་མཇུག་ལས་མཇུག་སུ་གནས་སྟངས་ག་ཅི་བཟུམ་ཅིག་འོང་ནི་ཨིན་ན་དེ་ད་རིས་ང་བཅས་ཀྱིས་འབད་མི་ལཱ་ཚུ་ལུ་རག་ལས་ནི་ཨིན་མས། ཏེ་ང་བཅས་རའི་ཨ་ལུ་ཚུ་མིག་གིས་མ་མཐོང་པའི་དུག་ཅན་ཚུ་ལས་ཉེན་སྐྱོབ་འབད་ཚུགས་པ་ཅིན་ང་བཅས་རའི་རྒྱལ་ཡོངས་ར་ཉེན་སྐྱོབ་འབད་དོ་བཟུམ་ཅིག་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔསི་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་2023226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་7པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་6པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་འདོད་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17675344གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་བསལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་བསལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་བསལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེད་དོན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, warm welcome to BBS News. I'm Samten Dolkar and these are the headlines. His Majesty the King grants audience to RIM graduates. Government eyes mindful mining after survey indicates copper and tungsten minerals. And Paro FC to host Afghanistan's Abu Muslim Farah FC in the preliminary stage of AFC Challenge League. His Majesty the King granted audience to the graduates of the Royal Institute of Management's 28th convocation today. Addressing the graduates, His Majesty shared thoughts on the nation's trajectory and the role Gelephu Mindfulness City plays within it, granting insight into the aspirations behind the nation's current flagship projects. His Majesty spoke of the importance of building a trust economy for Bhutan and of the need to harness technological advancements, particularly artificial intelligence, in the service of greater productivity and efficiency. His Majesty also reflected on Bhutanese identity as a national advantage in an increasingly competitive global arena, noting that Bhutan's uniqueness endows its people with distinct skills and abilities that set them apart. These qualities, when put to use in the building of GMC, an undertaking whose success ultimately rests on the people of Bhutan, will benefit generations of Bhutanese into the future. A total of 258 graduates, 154 men and 104 women, received their qualifications at this year's convocation. Of these, 177 graduated with a Master of Business Administration, 23 with a Graduate Diploma in Accounting, 30 with a Diploma in Information Technology, and 28 with a Diploma in Financial Management. Sonam Wangdi for BBS News. Her Imperial Highness Princess Akiko of Mikasa paid a visit to Gelephu Mindfulness City. During the visit, His Majesty the King granted audience to Her Imperial Highness. Her Imperial Highness accompanied His Majesty on a tour of Chhogo GMC and Gelephu town and to offer prayers at Ugyen Norla Chhoede. The princess also visited Sarpang Dzong and Phullari. The princess is on a visit to Bhutan at the invitation of Their Majesties as part of celebrations marking 40 years of diplomatic relations between Bhutan and Japan. During her visit, Princess Akiko will take part in events to introduce aspects of Japanese culture to Bhutan. Sonam Pem for BBS News. Bhutan is one of the few countries that absorbs more carbon than it releases. Its constitution requires most of the land to stay forested for all time. But after its first nationwide survey, the country now knows there may be copper, tungsten and other metals beneath that forest. It raises a difficult policy question. Can a nation built on conservation also become a mining country? Bhutan's green record is not a slogan. The constitution requires at least 60% forest cover. Today, it is around 72. The country emits about 1.5 million tons of carbon a year. Its forests absorb more than 6 million. Conservation is also one of the four pillars of gross national happiness. Now, a nationwide airborne survey has indicated copper, tungsten, and other metals beneath the forest. The Department of Geology and Mines is carrying out ground validations. But mining sits uneasily beside the country's conservation commitments. The department says mining permits require binding environmental, forestry, and cultural clearances. Mining is strictly prohibited in protected areas, let's say national parks, strict reserves la. To ensure accountability, operators must deposit an ERB, Environmental Restoration Bond, a financial security mechanism la. This ensures funds are available for restoration should the operator fail to meet their reclamation obligations la. Bhutan has a mature industrial mineral sector with dolomite, gypsum, and limestone extractions. But it lacks the infrastructure to mine metals like copper and tungsten. We are not looking to bridge this gap by attempting to do it all alone. Our institutional readiness is grounded in our ability to manage the process. Our strategy is to build a framework centered on strategic partnerships. We will ensure that any future development integrates global best practices and the technical expertise required for a safe and responsible operation. If Bhutan ever mines, the department calls it mindful mining. In other words, surgical, precise, and contained. You know, I can give you some examples. Technologies for consideration could be low impact suite by way of precision underground mining for our mountainous landscape, moving away from large scale open pit mining towards underground extraction would be very significant. And that would actually save lots of forests and reduce erosion risks and, you know, risks associated with steep slope excavations. Currently, Bhutan's mines use open pit extraction with real impact on land, water, and wildlife. Prime Minister Tshering Tobgay says frameworks are already in place for sustainable mining. གཡུས་ཚུ་གི་གྲུབ་འབྲས་ཡང་ཏེ་ལེགས་ཤོམ་ཐོན་ལུ་འགྱོ་ཅི་འབད་བ་ཅིན་ད་ནི་ཏེ་ In case following the ground validations, we have to go ahead with the mining, then we will ensure that it aligns with our GNH framework. In fact, the works should contribute to strengthening it. This policy is not new. We have always practiced it. The Prime Minister says the government's position is clear. Mine only if the nation needs it, and with methods designed to touch the land as lightly as possible. And for now, Bhutan has chosen to know what it holds. Sonam Wangdi for BBS News. Now, most workshop owners at Olakha in Thimphu have cleared scrap materials and other obstructions from areas identified for removal following a notice from Thimphu Thromde to clear encroachments on state lands. The clearance is part of an infrastructure development project aimed at improving roads and repairing potholes. The project is expected to take about 10 months. While workshop owners support the improvements, they are concerned about how the construction could affect their businesses. At the Olakha workshop area, much of the scrap material and other obstructions identified by Thimphu Thromde have already been cleared. The Thromde had given landowners and workshop owners until August 7 to remove unauthorized structures and scrap materials and other obstructions from the area. The clearance is being carried out ahead of an infrastructure development project expected to take about 10 months. For workshop owners, the changes could improve conditions in an area that has long struggled with poor roads and limited space. ང་བཅས་རའི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན། I think it will benefit us a lot. The roads around the workshop area have worsened with so many potholes. Customers come here since they have nowhere else to go repair their car. If there were other workshops like this, people may not choose to come here. རང་ལས་ར་འགོ་བཙུགས་ཏེ་ནཱ་འོང་དགོ་མནོཝ་ཅིག་འདི་མིན་ནུག་ལགས། ལམ་འདི་ཚུ་བལྟ་འབདཝ་ད་ལགས། While owners welcome the improvements, they are also concerned about the impact of the construction on their businesses. ད་ཟླཝ་10་ཁ་བ་རི་བ་སྦེ་ཝརཀ་ཤོབ་བན་ཅིག་རྐྱབ་སྡོད་དགོ་པ་ཅིན་ང་བཅས། The project duration is 10 months, and within that time, if we close down our shops, we won't be able to pay our rents. We also have to pay our employees. If we do not have any income, how can we pay them? We informed the officials of this, and they said that the works will be carried out in phases. They said each section could take around 10 to 15 days, which I think is fair. ནེམ་ཆ་རོགས་འབད་དགོ་པས་སྨོ་ལགས། Following the August 7 deadline, Thimphu Thromde officials will inspect the area to ensure all encroachments have been cleared. Officials say they will dismantle and remove any structures or materials that have not been removed. According to the Thromde's notice, unclaimed vehicles and scrap materials will be disposed of through public auction. This is Deki Lhazom for BBS News. The stage is set. Tomorrow night, five finalists step into the spotlight for Rhythm of Bhutan, the grand finale that will crown the country's first ever representative at the inaugural Eurovision Song Contest Asia 2026. The winner will carry Bhutan's voice to Bangkok, joining a new Pan-Asian stage later in November. After months of auditions and live performances, the field has narrowed to five. Tomorrow, on the stage beamed live on BBS, 7 p.m. onwards, they compete for a place in the country's musical history. The finalists are Karma Drupchö, the Sangye Lhaden Band, Thupten Ngenra, Pelden Wangchuk, and Bale 301. Each will perform an original song. For the winner, the reward is far more than a national title. It is a ticket to represent Bhutan. Well, if I ever get the chance to represent Bhutan in the world stage, then it would mean the world to me in the most beautiful way possible. I always wanted this, and I always wanted to do this, and I cannot see myself doing anything other than this. For these young artists, the competition is also an opportunity to take Bhutanese music and creativity to an international audience. I'm very nervous what's gonna happen tomorrow. And after today's rehearsal, we got so many reviews, tips. Like, we have learned so many things, like, we have never did it, like, in my life till now. Like, a strongest pride for me to represent Bhutan. And I think, like, will be the happiest moment and the opportunity that we have been waiting for to showcase our culture and our music on the bigger stage. That bigger stage is itself a first. Eurovision Song Contest Asia marks the first time in the competition's seven-decade history that the format has expanded beyond Europe. According to the European Broadcasting Union, the inaugural edition will bring together broadcasters from 10 Asian nations under Eurovision's familiar motto, "United by Music." We've been working on this show probably for 6, 7 months. And this week, everybody is rehearsing, everybody's on stage. The talent is amazing. We're gonna have an amazing, amazing show. I think it's the biggest show that ever been done in Bhutan. And we're all excited, and everybody's getting ready. The winner will be decided through a combination of jury and public voting. The professional jury will account for 40% of the final score, while audiences in Bhutan will contribute another 40%. The remaining 20% will come from international viewers. Each voter will receive eight free votes after scanning the voting QR code. Three of those votes must go to the songs, while voters may decide how to use the remaining five votes. The QR code can be scanned only once per phone. Those who wish to cast additional votes can purchase a package of 10 votes. The Department of Media, Creative Industry and Intellectual Property is funding the event. For Sherab Dedren Palzom and Pelden Wanchu, this is Deki Lhazom for BBS News. Paro FC will host Afghanistan's Abu Muslim Farah FC at Changlimithang Stadium tomorrow with a place in the AFC Challenge League group stage at stake. During the pre-match press conference held this afternoon, the captains and head coaches of both the teams said their players are confident after months of preparation, ready for the crucial encounter. Both teams held their official training sessions at Changlimithang Stadium today, making their final preparations ahead of tomorrow's AFC Challenge League 2026-2027 preliminary stage clash. The game will kick off at 6 p.m. The six-time consecutive Bhutan Premier League champions will face the Afghan side in a one-leg preliminary stage match. They defeated Abu Muslim Farah FC 1-0 in last season's preliminary stage. Paro FC's head coach, Pushpalal Sharma, said the team has analyzed the Afghan champions closely, including their individual players, playing style and recruitment, and prepared accordingly. The Afghani League got over on the December, a huge distance from there as well. And due to situations in Iran, some of the players would not have been able to train well. Nevertheless, like my captain says, what is going to happen is completely different from what it was before. So we are prepared for a new set of game. All the players are all ready and prepared for the game tomorrow. The team and players, everything is different, I think. So this is a new challenge, new game. It doesn't matter we won last season. It doesn't mean anything tomorrow. So we have to do our best. We have to do what we have done so far and what we prepare so far. That's the most important thing. While Paro FC will look to build on last season's victory, Abu Muslim Farah FC are determined to put that result behind them and make the most of tomorrow's one-leg playoff. We have watched Paro FC's last few games and studied how they attack and defend. But tomorrow will be a different game and we are ready for any challenge. It's a different match because we change a lot of players in our team, and we adding new players in our teams, and we preparing very well. And also we preparing very well, we had a good training camp in Iran, but also we play a quality match with a strong team, and I think tomorrow, I know it will not be an easy game, but we chance to win, you try to achieve a good result. The preliminary stage will feature 18 clubs from South, Central and Southeast Asia. Only nine winners will advance to the group stage, which begins later this month. With additional information from Karma Wangdi, this is Namgay Wangdi, BBS News. The inaugural BCCB T10 League is underway in Thimphu with eight teams competing for the championship. The teams are divided into two groups. Emadatsi Smashers lead Group A with two wins from two matches, while Paro Cricket Club are at the top of Group B with a similar record. The tournament began on Saturday and the matches are played during weekends. It will run until 23rd August. According to the organizers, the tournament aims to provide a competitive platform for domestic players while promoting the growth and visibility of T10 cricket in Bhutan. A reminder of our main stories. His Majesty the King grants audience to RIM graduates. Government eyes mindful mining after survey indicates copper and tungsten minerals. And Paro FC to host Afghanistan's Abu Muslim Farah FC in the preliminary stage of AFC Challenge League. And now in the weather updates, as per the National Centre for Hydrology and Meteorology, the whole country is in for mostly cloudy to cloudy skies with light rainfall over the next 3 days. However, on Thursday, isolated areas in the southern belt should prepare for something heavier, with moderate rainfall likely. Meanwhile, thunderstorms accompanied by lightning are possible over isolated parts of the country during the period. It remains warm and humid in the south, where temperatures could touch 33 degrees. The highlands stay cool between 8 and 17 degrees. The eastern region remains comfortable and fairly even, with a maximum of 28 degrees. Here in the capital, people can expect a mild 16 to 25 degrees under cloudy skies. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. Druk Air Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super R gives you the data you need when you need it. You can now recharge the Super R plan through My TashiCell app, eThrough banking apps, or by calling 7700. Super R, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-r. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. You may not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩི་གི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་གླིང་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་རྫ་ཚང་ཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. अब यो चाहिँ यो रहेछ हौ, हाम्रो यो हलुङ्गेको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुङ्गेको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་གསར་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫིང་ཁ་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫིང་ཁ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གི་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པོ་རོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gokcha la, gokpa kam ni, ni waksa marna, ni waksa zemu cha, ja chocho minba. Ni om aibu gok ni onyarang chole khencha, gok machuma sakpo tok angi krok ni, pura nyai the dus ni gok chumdan. Ni sha ni gokpo bu om neri bu gokpe rebu malala, om aiba ufi me ming me bra phaiga, nung khala mai, ni un baza zum. Tang optur ka cham ka gok ni, ནི་པུ་ར་རང་ཤིན་ཐན་ཤ་ནི་ཤ་ཨུན་ཅ་གི་ལ་ལ། ནི་ཨའི་ག་ཇང་ཀི་ར་ཆུ་ཧན་བག་བོ་ནི་ཨོམ་ཨུ་ནེ་ན་གོག་པེ་པིན་ཅ་ཅི་ཨོ་ཐེ་ནེ་རི་རང་གི་ལ་ཨུ་ནེ་རི་གོག་ན་མ་གོག་ཅོ་བེད་པེ་ཨུན་གོག་ཅོ། ནི་ཨུ་ནེ་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆོང་ནེན་ག་ལ། ནི་ཨའི་བོ་གོག་ནི་ཨུ་ནེ་ཆོ་ལ་གམ་ནི་ཏོང་ཏོང་སུབ་རང་ཕ་ན་ལ་ཨུ་ནེ་ཤི་རི་གི་ལ། Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. वक་च་थोर་साइनसका मार་बचारो। रोका सो ओन्दा बा་ग्यास सिक पका हुर थुर का रोका साइनस हाई दिना। ओन्दा बा अम जेमु वक་च་बचा, वक་च་बा बु छिंगे छिंगे ला ओन्दा་बा मुगु दोक छन ला नाम से रोक च बा बु नंग दोक पे चांस चा। ओनी अम हांग च मार दुनु वक་च་बा आई मसेला। अम छिंगे नंग दोक तु ओनी। When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝག་ཙ་ཕ་མ་ཐུ་ར་དི་ཀེ་དུང་ཡ་ན་ཉོམ་ན་ཚོ་མ་དོ་མོ་ར་ཀོ་ཤོམ་ཐང་དི་ནེ་ལ་ཨའི་བུ་ཧ་ཏེ་ལ་ཏ་ཀ་ལུ་རང་ཕི་ལ་མེམ་ལ་འོང་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤུ་ངབ་ཀ་ཏ་གུག་མན་ཅ་མེ་ལམ་ཐག་རིང་མ་རང་བུན་གོག་ཆ་འོ་ནོ་ར་ཀ་རོ་ཀུ་བ་པེ་ནེ་ཀ་ཀྲོན་བར་ཏ་ཙོང་མེ་རི་ཁན་བར་ཏ་བྲ་ཏ་བུན་ཙོང་ཅ་མེ་ཨ་གི་ནི་ཐེ་བུན་པ་ལཱསི་ཊིག་ཏེ་འོ་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ཀ་པོག་ནི་དུས་ཐ་ནི་ཅི་ཕའི་ར་ཀ་ཏ་གོག་མན་ཅ་ཇ་ཉ་ཏ་ནི་བོག་འོ་ནོ་རི་དང་ག་ཏ་ཀ་སའིཌ་ཀ་ཅ་འོ་ནོ་བུན་གོག་ཆ་ལ་ཉེ་རི་ཨ་ནི་པུ་ར་ཡིབ་ཆམ་དིད་ཀེ། But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. It's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब, थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोल रहा था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी ये 34 जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཀ་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་བཅོས་ ཅོས་ཡོམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཀ་ཤེག་ཆུ་ནེ་ཀེ་ལ་ངི་ངི་ཝག་ཙ་རིག་ཕ་ལ་ལ་ཝག་ཙ་ཨོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་ཨོ་ཡིན་ཐུབ་ཐ་ལ་ཧམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རེ་ཉ་ཐིང་ཏ་ཏ་ཅང་ངི་ཨོ་ད་ཀ་ཨེགསི་པོས་ཨ་ནི་དེའོ་ཨ་ན་ཀེ་མི་ཀལ་ནང་ཀ་ལ་ཨོ་ནི་གི་མར་ཏྲེག་ཡོད་ལ་མ་པ་ཕན་ཆ་ཨ་ནི་བུ་ཨོམ་ཏུར་རེ་གུ་ལར་ཨ་ནི་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཆ་གི་དུ་ལ་ཏབ་ཐུར་ཨོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནེ་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་དྲ་མ་དྲ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མེ་ངེ་ཏེ་གྱོ་ལ་ཨན་ཤིན་ཆ་ཁུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོས་ཤིག་ལ་མི་ར་ནིང་ནོས་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཁོ་ཝག་ཙ་ཨོ་མ་བུ་ལ། Global reports revealed that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིགས་རྫས་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. Druk Air Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Yemtsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, warm welcome to BBS News. I'm Samten Dolkar and these are the headlines. His Majesty the King grants audience to RIM graduates. Government eyes mindful mining after survey indicates copper and tungsten minerals. And Paro FC to host Afghanistan's Abu Muslim Farah FC in the preliminary stage of AFC Challenge League. His Majesty the King granted audience to the graduates of the Royal Institute of Management's 28th convocation today. Addressing the graduates, His Majesty shared thoughts on the nation's trajectory and the role Gelephu Mindfulness City plays within it, granting insight into the aspirations behind the nation's current flagship projects. His Majesty spoke of the importance of building a trust economy for Bhutan and of the need to harness technological advancements, particularly artificial intelligence, in the service of greater productivity and efficiency. His Majesty also reflected on Bhutanese identity as a national advantage in an increasingly competitive global arena, noting that Bhutan's uniqueness endows its people with distinct skills and abilities that set them apart. These qualities, when put to use in the building of GMC, an undertaking whose success ultimately rests on the people of Bhutan, will benefit generations of Bhutanese into the future. A total of 258 graduates, 154 men and 104 women, received their qualifications at this year's convocation. Of these, 177 graduated with a Master of Business Administration, 23 with a Graduate Diploma in Accounting, 30 with a Diploma in Information Technology, and 28 with a Diploma in Financial Management. Sonam Wangdi for BBS News. Her Imperial Highness Princess Akiko of Mikasa paid a visit to Gelephu Mindfulness City. During the visit, His Majesty the King granted audience to Her Imperial Highness. Her Imperial Highness accompanied His Majesty on a tour of Chego GMC and Gelephu town and to offer prayers at Ugyen Norla Chode. The princess also visited Sarpang Dzong and Phullari. The princess is on a visit to Bhutan at the invitation of Their Majesties as part of celebrations marking 40 years of diplomatic relations between Bhutan and Japan. During her visit, Princess Akiko will take part in events to introduce aspects of Japanese culture to Bhutan. Sonam Pem for BBS News. Bhutan is one of the few countries that absorbs more carbon than it releases. Its constitution requires most of the land to stay forested for all time. But after its first nationwide survey, the country now knows there may be copper, tungsten and other metals beneath that forest. It raises a difficult policy question. Can a nation built on conservation also become a mining country? Bhutan's green record is not a slogan. The constitution requires at least 60% forest cover. Today, it is around 72. The country emits about 1.5 million tons of carbon a year. Its forests absorb more than 6 million. Conservation is also one of the four pillars of gross national happiness. Now, a nationwide airborne survey has indicated copper, tungsten, and other metals beneath the forest. The Department of Geology and Mines is carrying out ground validations. But mining sits uneasily beside the country's conservation commitments. The department says mining permits require binding environmental, forestry, and cultural clearances. Mining is strictly prohibited in protected areas, let's say national parks, strict reserves la. To ensure accountability, operators must deposit an ERB, Environmental Restoration Bond, a financial security mechanism la. This ensures funds are available for restoration should the operator fail to meet their reclamation obligations la. Bhutan has a mature industrial mineral sector with dolomite, gypsum, and limestone extractions. But it lacks the infrastructure to mine metals like copper and tungsten. We are not looking to bridge this gap by attempting to do it all alone. Our institutional readiness is grounded in our ability to manage the process. Our strategy is to build a framework centered on strategic partnerships. We will ensure that any future development integrates global best practices and the technical expertise required for a safe and responsible operation. If Bhutan ever mines, the department calls it mindful mining. In other words, surgical, precise, and contained. You know, I can give you some examples. Technologies for consideration could be low impact suite by way of precision underground mining for our mountainous landscape, moving away from large scale open pit mining towards underground extraction would be very significant. And that would actually save lots of forests and reduce erosion risks and, you know, risks associated with steep slope excavations. Currently, Bhutan's mines use open pit extraction with real impact on land, water, and wildlife. Prime Minister Tshering Tobgay says frameworks are already in place for sustainable mining. གཡུལ་སེལ་གྱི་གྲུབ་འབྲས་ཡང་ཏེ་ལེགས་ཤོམ་ཐོན་ལུ་འགྱོ་ཅི་འབད་བ་ཅིན་ད་ཨ་ནི་ཏེ་ས་ In case following the ground validations, we have to go ahead with the mining, then we will ensure that it aligns with our GNH framework. In fact, the works should contribute to strengthening it. This policy is not new. We have always practiced it. The Prime Minister says the government's position is clear. Mine only if the nation needs it and with methods designed to touch the land as lightly as possible. And for now, Bhutan has chosen to know what it holds. Sonam Wangdi for BBS News. Now, most workshop owners at Olakha in Thimphu have cleared scrap materials and other obstructions from areas identified for removal following a notice from Thimphu Thromde to clear encroachments on state lands. The clearance is part of an infrastructure development project aimed at improving roads and repairing potholes. The project is expected to take about 10 months. While workshop owners support the improvements, they are concerned about how the construction could affect their businesses. At the Olakha workshop area, much of the scrap material and other obstructions identified by Thimphu Thromde have already been cleared. The Thromde had given landowners and workshop owners until August 7 to remove unauthorized structures and scrap materials and other obstructions from the area. The clearance is being carried out ahead of an infrastructure development project expected to take about 10 months. For workshop owners, the changes could improve conditions in an area that has long struggled with poor roads and limited space. ང་བཅས་རའི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་སྨོ། I think it will benefit us a lot. The roads around the workshop area have worsened with so many potholes. Customers come here since they have nowhere else to go repair their car. If there were other workshops like this, people may not choose to come here. རང་ལས་ར་འགོ་བཙུགས་ཏེ་ནཱ་འོང་དགོ་མནོཝ་ཅིག་འདི་མིན་ནུག་ལགས། ལམ་འདི་ཚུ་བལྟ་འབདཝ་ད་ལགས། While owners welcome the improvements, they are also concerned about the impact of the construction on their businesses. ད་ཟླཝ་10 ཁ་བ་རི་བ་སྦེ་ཝརཀ་ཤོབ་བན་ཅིག་རྐྱབ་སྡོད་དགོ་པ་ཅིན་ནི་ང་བཅས། The project duration is 10 months, and within that time, if we close down our shops, we won't be able to pay our rents. We also have to pay our employees. If we do not have any income, how can we pay them? We informed the officials of this, and they said that the works will be carried out in phases. They said each section could take around 10 to 15 days, which I think is fair. ནེམ་ཆ་རོགས་འབད་དགོ་པས་སྨོ་ལགས། Following the August 7 deadline, Thimphu Thromde officials will inspect the area to ensure all encroachments have been cleared. Officials say they will dismantle and remove any structures or materials that have not been removed. According to the Thromde's notice, unclaimed vehicles and scrap materials will be disposed of through public auction. This is Deki Lhazom for BBS News. The stage is set. Tomorrow night, five finalists step into the spotlight for Rhythm of Bhutan, the grand finale that will crown the country's first ever representative at the inaugural Eurovision Song Contest Asia 2026. The winner will carry Bhutan's voice to Bangkok, joining a new Pan-Asian stage later in November. After months of auditions and live performances, the field has narrowed to five. Tomorrow, on the stage beamed live on BBS, 7 p.m. onwards, they compete for a place in the country's musical history. The finalists are Karma Drupchö, the Sangye Lhaden Band, Thupten Ngenra, Pelden Wangchuk, and Bail 301. Each will perform an original song. For the winner, the reward is far more than a national title. It is a ticket to represent Bhutan. Well, if I ever get the chance to represent Bhutan in the world stage, then it would mean the world to me in the most beautiful way possible. I always wanted this, and I always wanted to do this, and I cannot see myself doing anything other than this. For these young artists, the competition is also an opportunity to take Bhutanese music and creativity to an international audience. I'm very nervous what's gonna happen tomorrow. And after today's rehearsal, we got so many reviews, tips. Like, we have learned so many things, like, we have never did it, like, in my life till now. Like, a strongest pride for me to represent Bhutan. And I think, like, will be the happiest moment and the opportunity that we have been waiting for to showcase our culture and our music on the bigger stage. That bigger stage is itself a first. Eurovision Song Contest Asia marks the first time in the competition's seven-decade history that the format has expanded beyond Europe. According to the European Broadcasting Union, the inaugural edition will bring together broadcasters from 10 Asian nations under Eurovision's familiar motto, "United by Music." We've been working on this show probably for 6, 7 months. And this week, everybody is rehearsing, everybody's on stage. The talent is amazing. We're gonna have an amazing, amazing show. I think it's the biggest show that ever been done in Bhutan. And we're all excited, and everybody's getting ready. The winner will be decided through a combination of jury and public voting. The professional jury will account for 40% of the final score, while audiences in Bhutan will contribute another 40%. The remaining 20% will come from international viewers. Each voter will receive eight free votes after scanning the voting QR code. Three of those votes must go to the songs, while voters may decide how to use the remaining five votes. The QR code can be scanned only once per phone. Those who wish to cast additional votes can purchase a package of 10 votes. The Department of Media, Creative Industry and Intellectual Property is funding the event. For Sherab Dedren Palzom and Pelden Wanchu, this is Deki Lhazom for BBS News. Paro FC will host Afghanistan's Abu Muslim Farah FC at Changlimithang Stadium tomorrow with a place in the AFC Challenge League group stage at stake. During the pre-match press conference held this afternoon, the captains and head coaches of both the teams said their players are confident after months of preparation, ready for the crucial encounter. Both teams held their official training sessions at Changlimithang Stadium today, making their final preparations ahead of tomorrow's AFC Challenge League 2026-2027 preliminary stage clash. The game will kick off at 6 p.m. The six-time consecutive Bhutan Premier League champions will face the Afghan side in a one-leg preliminary stage match. They defeated Abu Muslim Farah FC 1-0 in last season's preliminary stage. Paro FC's head coach, Pushpalal Sharma, said the team has analyzed the Afghan champions closely, including their individual players, playing style and recruitment, and prepared accordingly. The Afghani league got over on December, a huge distance from there as well. And due to situations in Iran, some of the players would not have been able to train well. Nevertheless, like my captain says, what is going to happen is completely different from what it was before. So we are prepared for a new set of game. All the players are all ready and prepared for the game tomorrow. The team and players, everything is different, I think. So this is a new challenge, new game. It doesn't matter we won last season. It doesn't mean anything tomorrow. So we have to do our best. We have to do what we have done so far and what we prepare so far. That's the most important thing. While Paro FC will look to build on last season's victory, Abu Muslim Farah FC are determined to put that result behind them and make the most of tomorrow's one-leg playoff. We have watched Paro FC's last few games and studied how they attack and defend. But tomorrow will be a different game and we are ready for any challenge. It's a different match because we change a lot of players in our team, and we adding new players in our teams, and we preparing very well. And also we prepare very well in, we had a good training camp in Iran, but also we play a quality match with a strong team, and I think tomorrow will, I know it will not be an easy game, but we chance to win, you try to achieve a good result. The preliminary stage will feature 18 clubs from South, Central and Southeast Asia. Only nine winners will advance to the group stage, which begins later this month. With additional information from Karma Wangdi, this is Namgay Wangdi, BBS News. The inaugural BCCB T10 League is underway in Thimphu with eight teams competing for the championship. The teams are divided into two groups. Ema Datsey Smashers lead Group A with two wins from two matches, while Paro Cricket Club are at the top of Group B with a similar record. The tournament began on Saturday and the matches are played during weekends. It will run until 23rd August. According to the organizers, the tournament aims to provide a competitive platform for domestic players while promoting the growth and visibility of T10 cricket in Bhutan. A reminder of our main stories. His Majesty the King grants audience to RIM graduates. Government eyes mindful mining after survey indicates copper and tungsten minerals. And Paro FC to host Afghanistan's Abu Muslim Farah FC in the preliminary stage of AFC Challenge League. And now in the weather updates, as per the National Centre for Hydrology and Meteorology, the whole country is in for mostly cloudy to cloudy skies with light rainfall over the next 3 days. However, on Thursday, isolated areas in the southern belt should prepare for something heavier, with moderate rainfall likely. Meanwhile, thunderstorms accompanied by lightning are possible over isolated parts of the country during the period. It remains warm and humid in the south, where temperatures could touch 33 degrees. The highlands stay cool between 8 and 17 degrees. The eastern region remains comfortable and fairly even with a maximum of 28 degrees. Here in the capital, people can expect a mild 16 to 25 degrees under cloudy skies. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. Druk Air Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. You may not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ནི་ཞ་ཅིག་གི་སྐོར་ལས་ད་ནི་དེ་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་དེ་རིམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་ཅི་ཡོད་པའི་གི་ཏེ་སྨོ་ཞ་ཅི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ང་གི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो चाहिँ यो रहेछ हौ हाम्रो यो हलुमीको भाँडाहरू केही खानु हुँदैन रहेछ हौ, त्यो पकाएर खाने चाहिँ थालहरू हलुमीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་གསར་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གི་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཚེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་ཆུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. And then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gokcha la, gokpa kam ni, ni waksa marna, ni waksa zemu cha, ja cho cho minba. Ni om aibu gok ni onyarang chole khencha, gok machuma sakpo tokangi krok ni, pura nyai the dus ni gok chumdan. Nisha ni gokpo bu om neri bu gokpere bu malala, om aiba ofi me ming me bra phaiga, nung khala mai, ni un baza zum. དང་ཨོབ་ཏུར་ག་ཅམ་ཀ་གོག་ནི་ནི་པུ་ར་རང་ཤིན་ཐན་ཤ་ནི་ཤ་ཨུན་ཅ་གི་ལ་ལ། ནི་ཨའི་ག་ཇང་ཀི་ར་ཆོ་ཧན་བག་བོ་ནི་ཨོམ་ཨུ་ནེ་ར་གོག་པེ་པིན་ཅ་ཅི་ཨོ་ཐེ་ནེ་རི་རང་གི་ལ་ཨུ་ནེ་རི་གོག་ན་མ་གོག་ཅོ་བེད་པེ་ཨུན་གོག་ཅོ། ནི་ཨུ་ནེ་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆོང་ནེན་ག་ལ། ནི་ཨའི་བོ་གོག་ནི་ཨུ་ནེ་ཆོ་ལ་གམ་ནི་ཏོང་ཏོང་སུབ་རང་ཕ་ན་ལ་ཨུ་ནེ་ཤི་རི་གི་ལ། Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. वक्चा थुर साइनसका मार बचारो। रोका सो ओन्दाबा ग्यास सिक्पा काम हुर थुर का रोका साइनस हाई दिना। ओन्दाबा अम जेमु वक्चा बचा, वक्ति बाबु छिंगे छिंगे ला ओन्दाबा मुगु दोक छन ला नामसे रोक्ति बाबु नांग दोक पे चान्स सा। ओनी अम हांग ते मार दुनु वक्चा बा, आई मसेला। अम छिंगे नांग दोक तु ओनी। When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝག་ཙ་ཕ་མ་ཐུ་ར་དི་ཀེ་དུང་ཡ་ན་ཉོམ་ན་ཚོ་མ་དོ་མ་དོ་ཀོ་ཤོམ་ཐང་དི་ནེ་ལ་ཨའི་བུ་ཧ་ཀི་ཏེ་ལ་ཏ་ཀ་ལོ་རང་ཕི་ལ་མེམ་ལ་འོན་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤོ་ངབ་ཀ་ཏ་གོག་མན་ཅ་མེ་ལམ་ཐག་རིང་མ་རང་བུན་གོག་ཆ་འོ་ནོ་ར་ཀ་རོ་ཀོ་བ་པེ་ནེ་ཀ་ཀ་ཊོན་བར་ཏ་ཙོང་མེ་རི་ཁན་བར་ཏ་བྲ་ཏ་བུན་ཙོང་ཅ་མེ་ཨ་གི་ནི་ཐེ་བུན་པ་ལཱསི་ཊིག་ཏེ་འོན་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ག་པོག་ནི་དུས་ཐ་ནི་ཅི་ཕའི་ར་ག་ཏ་གོག་མན་ཅ་ཇ་ཉ་ཏ་ནི་བོག་འོ་ནོ་རི་དང་ག་ཏ་ག་སའིཌ་ཀ་ཅ་འོ་ནོ་བུན་གོག་ཆ་ལ་ཉེ་རི་ཨ་ནི་པུ་ར་ཡིབ་ཆམ་དིད་ཀེ། But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. It's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan revealed that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब, थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी जो 34 अभी जा रहा है हम लोगों का, ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसे पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་ཅོས་པེ་ཚར་ཐུར་ཝརཀ་ཤོབ་ཀ་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་ཅོས་ ཅོས་ཨོམ་དུས་ཚོད་མང་པོ་རང་འགོར་འགྱོ་ལ་ཝརཀ་ཤོབ་ཁ་ཤས་ཆུ་མེད་ཀྱི་ལ་ནི་ཝག་ཙ་རིག་ཕ་ལ་ལ་ཝག་ཙ་ཨོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་ཨོ་ཡན་ཐུབ་ཐ་ལ་ཁབ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རེ་ཉ་ཐིང་ཏ་ཏ་ཅང་ནི་ཨོ་ད་ཀ་ཨེགསི་པོསི་ཨན་དེ་ཨོ་ན་ཀེ་མི་ཀལ་ནང་ཀ་ལ་ཨོ་ནི་གི་མར་ཏྲེག་ཡོད་ལ་མ་པ་ཕན་ཆ་ཨ་ནི་བུ་ཨོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཆ་གི་དུ་ལ་ཏབ་ཏུར་ཨོ་ནི་མ་པ་ས་ཐང་ས་རང་མ་ཅང་ཐང་དེ་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་དྲ་མ་དྲ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མེ་ངེ་ཏེ་གྱོ་ལ་ཨན་ཤིན་ཆ་ཀུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོསི་ཤིག་ལ་མི་ར་ནིང་ནོསི་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཀོ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ཀླདཔ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. Druk Air Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. སྦྱིན་པར་བགྱིའོ། ཡིད་ཀྱི་རྗེས་སུ་འབྲང་བ་དང་ལྡན་པར་བགྱིའོ། སེམས་ལེགས་པར་བཟུང་བ་ལ་ཀུན་ནས་བསླང་བར་བགྱིའོ། ཁམས་དང་སྐྱེ་མཆེད་དང་ཕུང་པོ་དང་རྣམ་ཤེས་པ་ལ་དགའ་བར་བགྱིའོ། ཚོར་བ་དང་འདུ་ཤེས་པ་ལ་དགའ་བར་མི་འགྱུར་རོ། ཉི་མ་ཕྱེད་ཕྱེད་ཀྱི་འོད་ལ་འབྲི་བར་མི་བྱེད་དོ། མིག་ཡོན་ཅན་ན་གཏུམ་པོ་ཁྱིམ་ལ་བསྟི་བར་མི་བྱེད་དོ། འཇིགས་པ་རང་བཞིན་དུ་མི་བྱེད། གྲོང་ཁྱེར་དང་ལམ་པོ་ཆེ་བཞིན་དུ་རྣམ་གསུམ་དབང་པོའི་ངང་ཚུལ་ཅན་དུ་མི་བྱེད། གཉེན་དང་གྲོགས་དང་ལྟ་བ་ལ་བརྩོན་པར་མི་འགྱུར་རོ། ཡུལ་སོགས་དང་བདེ་བ་དང་བརྩོན་པ་དང་རིག་པ་དང་ཤེས་པ་དང་རྣམ་པར་ཤེས་པའི་ཆོས་ལ་རྟག་ཏུ་བརྩོན་པར་བྱེད། ཡིད་ལ་བྱེད་པ་རྟག་ཏུ་ཡང་བླ་མ་ལ་བསྟེན་པ་དམ་པ་དེ་ལྟ་བུའི་ཚུལ་ཁྲིམས་བྱེད་པ་པོ་དེ་ལུས་ཞིག་ནས་ཤི་བའི་ཕ་རོལ་ཏུ་འཐབ་བྲལ་གྱི་ལྷ་རྣམས་ཀྱི་ས་ལས་ཚོགས་པ་རྒྱུན་གྱིས་རྒྱུ་བའི་ ལྷ་རྣམས་ཀྱི་ནང་དུ་སྐྱེ་བ་བརྒྱ་པ་ན། དེ་ནི་མཆོག་ཏུ་རོལ་མོ་དང་ལྡན་པ་མཆོག་ཏུ་སྐྱེ་བར་འགྱུར་བས། རྒྱ་ཡི་བྱེ་དང་འདྲ་བའི་རྣམ་པ། བདེ་བ་རྣམ་པ་དུ་མ་དང་ལྡན་པ་ས་སྐྱ་རི་གཉིས་དག་གིས་ཡོངས་སུ་བསྐོར་བ་ཡིན་ཟེར། དེ་ལ་རྒྱུ་མཐུན་གྱི་རྒྱུ་བ་རི་ལ་ནགས་ཤིང་བ་ན་ལ་དེ་ལ་བྱེ་མ་སྣུམ་ཞིང་གནག་པ་དང་རྣམ་པ་དུ་མ་འགྲོ་བ་དང་ཐམས་ཅད་སྐྱེ་བ་ལ་བདེ་བ་འབྱུང་བ་དེ་ལ་སྣུམ་ཞིང་གནག་པའི་ཤིང་ཅན་ཡིན་ཏེ། འདི་ལ་བ་ཤིང་དང་ཚ་བ་ཁ་དོག་རི་ན་ཤ་དང་དངུལ་གྱི་དམ་པ་ཅན་པ་དེ་མ་དེ་མ་ཀུན་ཏུ་ཚ་བ་གང་ཡང་ཁ་ཅིག་མེད་པ་ཚ་ང་ཅག་པ་དང་ཞིང་གནག་པའི་ཆར་ཅན་ཞིག་ཏུ་མ་འགྲོ་བའི་ནད་གཞན་ཐམས་ཅད་དང་སྐྱེ་བ་ནགས་ཤིང་ཡིན་ཏེ། དེ་དག་ན་ནི་ཤིང་གི་རིགས་དུ་མ་དང་ལྡན་ཞིང་དེ་དག་ནི་ཁ་དོག་དུ་མ་དབྱིབས་དུ་མ་ཟེར་བ་དང་དུ་མ་ཟེར་བ་དང་དུ་མ། དེ་བ་ཅུ་དེ་དག་གསེར་གྱི་སྡོང་པོ་དང་དངུལ་གྱི་སྡོང་པོ་བྱེ་མ་ནི་སྡོང་པོ་དང་བྱི་རུའི་སྡོང་པོ་དང་བྱི་རུའི་སྡོང་པོ་དངུལ་གྱི་སྡོང་པོ་དང་དྲི་མེད་དྲི་མ་དང་འཁྲི་ཤིང་། ཚ་བའི་ཤིང་དང་དེ་ས་ཞེས་བྱ་ཞིང་ཤིང་གི་རྐང་པའི་རྙོག་དང་ས་ཡི་ཕྱོགས་དང་བྱང་ལས་བྱ་བ་ཆེན་པོ་མཆོག་ཏུ་དགའ་བའི་བུང་བའི་ཚོགས་རྣམས་སྒྲ་འབྱིན་པ་མཛད་པ་དང་ལྡན་པ་དེ་ལྟ་བུ་བདག་ཉིད་པ་ན་གཞན་ཐམས་ཅད་ངེས་པར་སྐྱོ་རྣམ་པ་དུ་མའི་བར་ཆད་དང་ཆུ་ཀླུང་གི་སྒྲ་རི་ལྡན་པ་དང་། ག་ར་ག་ར་ཡི་གདངས་ཀྱི་སྒྲ་རྣམ་པ་དུ་མ་ཆུ་ཀླུང་གི་སྒྲས་ཕྱོགས་ཀྱི་ཆ་ཁྱབ་པར་བྱེད་པ་མ་ཅན་དང་གོས་ཆེན་གྱི་སྒྲ་སྙན་པ་སྙན་པ་ཀུན་ནས་གང་། ཤེས་རབ་ཏུ་དང་བ་ལྡན་པ་ལ་མེ་ཏོག་ཁ་ཆར་སོགས་ལས་བྱུང་ནས་ནགས་དང་ཉེ་བའི་གནས་དང་པད་མའི་ཚལ་གྱི་དྲི་མེད་ཚོགས་ཀྱི་རྣམ་པ་ཅན་སེམས་ཅན་ལ་རྒྱུན་དེ་ལ་གནས་པ་དྲི་མ་བྱེད་པ་དང་ཀ་ཙ་གམ། ཀྱང་ཀ་ཙའམ་ལང་ཚེར་བསམ་མེད་བར་དུ་གཅོད་པའི་གཟུགས་བཞིན་དུ་སྟོང་ཞིང་རིགས་དེ་བྱེད་པའི་དུས་སུ་རྣམ་པ་གང་དང་དུས་བྱེད་པའི་གནས་ཀྱི་མཉམ་པ་མེད་པ་དང་། ཀུན་གྱི་ཇི་ལྟར་མཐོང་བར་བྱ་བར་ཉོན། ཐོས་པ་དེ་མཐོང་ནས་ཟིན་པ་ལ་ཡིད་འབྱུང་བ་མེད་པར་བྱ་བར་མི་བྱ། དེ་བདག་ཉིད་རྣམ་པར་འཇིག་པར་རིགས་པ་དེ་ལྟ་བུའི་ཡོན་ཏན་དང་ལྡན་པའི་སར་སྐྱེ་བ་ནི་དགེ་བའི་ལས་རྣམ་པ་དུ་མ་རྣམས་ཀྱིས་ཡིན་ནོ། དེས་ན་དེར་སྐྱེ་བ་ལ་དེ་དང་། དང་པོ་རྒྱུན་གྱི་རིགས་ལ་སྐྱེ་བར་བྱ། བག་མེད་པས་གནས་པར་མི་འགྱུར་ཏེ། བདག་ཉིད་ལྡོག་པར་འདུ་བ་དེའི་སར་དུ་སྐྱེ་བར་འགྱུར་བ་ན། རྫིང་བུ་དང་སྤྲོ་བའི་པདྨ་རྣམས་དང་རྣམ་པ་སྣ་ཚོགས་པ་དེ་དག་གོ། དེ་ཕན་ཚུན་ཚོགས་པ་ལྔ་དང་ལྡན་པའི་རང་བཞིན་ཀུན་ཏུ་སྤྱོད་པ་རྣམ་པ་དུ་མ་རྣམ་པ་དུ་མ་ཞི་བའི་དོན་རྣམ་པ་ཞི་བ་ནི་ཀུན་ཏུ་སྣང་ལ་སྤྱོད་པའི་རྣམ་པ་དུ་མ་རྣམ་པར་རྟོག་པ་ངོ་བོ་ཉིད་དགའ་བ་ལས་ཀྱང་ལེགས་པར་བྱས་ཐབས་ཤེས་རབ་ཏུ་མ་སེམས་ཅན་ཚོགས་དང་ལྡན་པ་དེ་ལྟར་དགའ་བའི་རིགས་དང་རང་བཞིན་དུ་ངོ་མཚར་བར་སྤྱོད་པ་རྣམ་པ་དུ་མ་སེམས་ཅན་ཚོགས་དང་ལྡན་པ། སྐྱེ་བ་གཞན་གྱི་ལས་དེ་བས་ཡང་དེ་རིགས་ཀྱི་ཇི་སྲིད་ཅིག་གནས་པ་ཡི་གང་དུ་སྐྱེ་བ་དང་དེ་རིགས་བདེ་བ་ཇི་སྲིད་ཅིག་ལ་ཉེ་བར་ལོངས་སྤྱོད་པར་བྱེད་པ་ཅན་གྱི་ལས་ལས་སོ། ད་ལྟ་བར་དུ་ཅི་རིགས་པ་དང་བསྐལ་པ་བྱེ་བ་བརྒྱ་ཕྲག་དང་སྐྱེ་བར་བྱེད་པ་དེ་ལྟར་བདག་ལྟ་རིགས་དེ་གང་དེ་འདིར་བྱེད་པ་དེ་ཤེས་པའི་ཤེས་པ་མི་ནུས་པའི་རང་བཞིན་ཡིན་མི་སྲིད་དོ། དགེ་བའི་ལས་ཀ་རིགས་དེ་ཇི་བཞིན་ངོ་མཚར་བ་དེ་ལྟར་ངོ་མཚར་རྣམ་པ་དུ་མ་ཡང་དག་པར་ངེས་པར་མཐོང་ནས་ཀྱང་རང་གི་ལེགས་པར་སྤྱོད་པའི་ལེགས་པར་སྤྱོད་པའི་ལེགས་པར་སྤྱོད་པའི་རྣམས་ལ་ཡིད་འབྱུང་བར་འགྱུར། གསེར་སོགས་མི་ཟད་པ་རྣམས་ཀྱིས་འཇིགས་པའི་སྐྱོན་གྱིས་དྲི་མ་རྣམས་ཡིད་འབྱུང་སྟེ། བྱམས་པ་སྲིད་པའི་ངམ་གྲོག་ཆུ་ནང་ལས་ལེགས་པར་མཐོང་ནས་ལས་སོགས་ངེས་པར་མཐོང་བ་དེ་ལ་དེ་འཁོར་བའི་སྐྱེ་བ་དང་སྲིད་པའི་ངམ་གྲོག་ཆུ་ངའི་ངམ་གྲོག་མི་རྟོག་པ་དེ་ཚེ་ཤིང་རྟ་པའི་རོ་ནི་མ་ཚིམ་པ་བྱམས་པ་དང་བཅས་པ་དེ་འཁོར་བའི་སྐྱེ་བ་དེ་བས་ཡོན་ཏན་ཤིན་ཏུ་ཡིད་དུ་འོང་བ་སྒྲ་དང་རེག་བྱ་དང་རོ་དང་གཟུགས་དང་དྲི་རྣམས་ཕུལ་ཏེ་བྱམས་པ་དང་། དུག་དང་འདྲེས་པ་ཇི་ལྟར་ཡིན་པ་དེའི་ཚེ་བདེ་བ་མ་ཡིན་ཏེ། དེ་རྣམ་པ་དུ་མ་ལ་ཅི་ཡུལ་གྱི་བདེ་བ་རྣམས་ལ་ཞེ་སྡང་བ་དེ་ལ་ཞེ་སྡང་བ་དེ་ལ་ཞེ་སྡང་ཞེ་སྡང་ལ་ཕན་པ་དང་བདེ་བ་དེ་ལ་གང་དག་ལུས་ལྷ་གང་དག་ལུས་དང་ངག་དང་ཡིད་གོམས་པ་རྣམས་པ་ལེགས་པར་བྱས་ཏེ་ཨིན་ཏེ་གང་དག་བྱེད་པར་ནི། སེམས་ཅན་གཞན་རྣམས་བག་མེད་པ་དང་། གནས་པ་དང་ཐུན་མོང་བ་སེམས་ཅན་གཞན་རྣམས་བག་མེད་པ་ན། སེམས་ཅན་བག་མེད་པ་རྣམས་ཀྱིས་བག་མེད་པ་གནས་པ་ན་ཡུལ་གྱི་ངམ་གྲོག་དུ་མ་བྱེད་པ་དེ་ལ་འཇིགས་པ་ལྔ་དུ་མ་བྱེད་པ་སྐྱེས་པའི་འཇིགས་པ་དང་རྒས་པའི་འཇིགས་པ་དང་ནད་ཀྱི་འཇིགས་པ་འཆི་བའི་འཇིགས་པ་དང་རང་གི་ལས་ཀྱི་འཇིགས་པ་དེ་ལ་སེམས་ཅན་གཞན་རྣམས་ཀྱིས།